འདི་དང་གཅིག་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། སི་ཀམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་ཤ་གི་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འོང་ཏེ་སྨོ་ལགས། ཨ་ནི་ནམ་བྱིན་ཤིག་ལགས། ཤ་བཞེས་ནི་འདི་སྲོག་བཅད་ནི་དང་དབྱེ་བ་ག་ནི་ཡང་མིན་འདུག། ཤ་སྤང་ནི་འདི་རང་སོའི་གདམ་ཁ་དང་དབང་ཚད་ཅིག་ཨིན། ང་བཅས་ཀྱིས་ཁྱོད་ག་ཅི་བཞེས་དགོཔ་ཨིན་ན་མི་ཞུ། དེ་འབདཝ་ད་ལུ་སྡིག་པ་མེད་པའི་གི་རྫས་ཅིག་ག་ཅི་གདམ་ཁ་མཛད་ནི་ཨིན་ན་ཞུ་ཚུགས། འདི་ཡང་སེང་གེ་ཚོང་ལས་སྡེ་ཚན་གྱིས་ཐོན་སྐྱེད་འབད་མི་འབྲུག་སོ་ཡ་ཅངསི་འདི་བརྒྱ་ཆ་50་དེམ་ཅིག་ཤ་དང་སྒོང་རྡོག་བཟུམ་སྦེ་ར་ཟས་བཅུད་ཡོདཔ་ཨིན། དེ་ཞིམ་ཏོང་ཏོ་ཡོད་པའི་ཁར་བཅུད་ཡང་ཡོདཔ་ལས་གཟུགས་ཁམས་ལུ་ཕན་ར་ཕན། འབྲུག་སོ་ཡ་ཅངསི་གི་གདམ་ཁ་འདི་ནཱ་བུ་ལུ་ཡང་ཡོདཔ་ཨིན། འབྲུག་སོ་ཡ་ཅངསི། སྐུ་གཟུགས་བཟང་པོ་ལགས། རེས་གཟའ་ཉིམ་ཨ་རྟག་ར་ཕུལ་སྲོལ་ཡོད་མི་གི་ལས་རིམ་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་ནང་ལུ་ཨོ་རྒྱན་ཕུན་ཚོགས་རབ་རྒྱས་ང་ར་གིས་སྦེ་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ལས་རིམ་འདི་དུས་ཨ་རྟག་ར་ཕུལ་དོ་བཟུམ་སྦེ་མི་མིང་གཏམ་ཅན་སྐད་གྲགས་ཅན་ཚུ་དང་གཅིག་ཁར་ཕྱི་ནང་གསང་གསུམ་གྱི་གཏམ་ཚུ་ནཱ་ལས་མར་བྱོན་མི་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་བདུན་ཕྲག་འདི་ནང་ལུ་ང་བཅས་ཀྱི་ལས་རིམ་འདི་ནང་ལུ་འབྲུག་རྒྱལ་ཁབ་འདི་ནང་ལུ་མི་མིང་གཏམ་ཅན་སྐད་གྲགས་ཅན་ཁོང་ཚུ་ནཱ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལོགས་སུ་སྦེ་ངོ་སྤྲོད་ཕུལ་དགོཔ་མ་པ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ནཱ་བྱོནམ་ཅིག་ག་ཨིན་ན་ནཱ་བུ་གིས་མཁྱེན་འོང་། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་ད་རེས་ཀྱི་མགྱོནམ་འདི་འབྲུག་རྒྱལ་ཁབ་ནང་ང་བཅས་ར་གློག་བརྙན་གཞི་བཙུགས་འབད་མི་གི་ལ་ལས་འབད་རུང་འགོ་དང་པ་ལགས། ང་བཅས་ར་དགོད་བྲ་འབད་མི་གི་གྲངས་ལས་འབད་རུང་ར་དགོད་བྲ་འབད་མི་དྲག་ཤོས་དེ་གསུམ་ནཱ་བྱོན་ཏེ་གི་སྦེ་ཡོད། དེ་ག་དང་ག་ར་སྨོ་ཟེར་དོ་ཅིག་འབད་བ་ཅིན་ང་བཅས་ར་གི་སློབ་དཔོན་མགོནམ་ཚེ་རིང་སློབ་དཔོན་མགོནམ་རྡོ་རྗེ་དང་སློབ་དཔོན་བདེ་ཆེན་རྡོ་རྗེ་གསུམ་ནཱ་བྱོན་ཏེ་གི་སྦེ་ཡོད། ནཱ་བྱོན་ཏེ་གི་བཀའ་དྲིན་བསྐྱང་གནང་། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་བྱོན་གནང་མི་འདི་ལུ། ཏེ་ད་དྲང་དྲང་ས་ར་ད་ལས་རིམ་འདི་མ་ཕུལ་སྔོན་མ་ལུ་ད་རིས་ང་བཅས་ར་མགྱོནམ་གསུམ་ལུ་བྱོན་པ་ལེགས་སོ་ཟེར་ཞུཝ་དང་གཅིག་ཁར་ལུ་ང་བཅས་ར་གི་ལས་རིམ་འདི་ཨ་ནེམ་ཅིག་སྦེ་ཕུལ་ཚུགས་མི་འདི་ཡང་ང་བཅས་ར་རྒྱབ་སྐྱོར་པ་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་རྒྱབ་སྐྱོར་ག་གིས་སྦེ་གནང་སྟེ་ཡོད་ཟེར་འབད་བ་ཅིན་ང་བཅས་ར་སེང་གེ་ཚོང་ལས་སྡེ་ཚན་དེ་ལས་བྷུ་ཊཱན་བིལ་ཌིང་སོ་ལུ་ཤཱན་ཨེསི་པི་ཚོང་ལས་དེ་ལས་དེ་བཟུམ་སྦེ་འབྲུག་གློག་མེ་ལས་འཛིན་ཨེ་ཌུ་ཀེ་ཤཱན་པྲོ་ཌི་ཇི་ཊལ་ཨཱཊསི་ཨེནཌ་པི་རིན་ཊིང་སོ་ལུ་ཤཱན་དེ་བཟུམ་སྦེ་སི་ཨེསི་ཨའི་མར་ཀེཊ་ཀ་ཟིམ་མཱརཊ་ཀོམ་བུ་ཆ་ཆ་ཊུ་805་དང་ད་རིས་ལས་རིམ་གྱི་འཁྲབ་སྟོན་འདི་ནང་ལུ་ང་བཅས་ལུ་རྒྱབ་སྐྱོར་གནང་མི་འདི་སེ་ཁུར་ཟ་ཁང་གི་ཁ་ཐུག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་དང་པ་ར་ད་རིས་ལས་རིམ་འདི་ནང་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཨོ་རྒྱན་རྡོ་རྗེ་ཁྱོད་ར་ག་ཅི་ར་མཛད་དོ་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཕར་དང་ཚུར་ལས་ཀོ་བིཌ་19་ལས་བྱོག་ཅི་བྱོག་ཅི་སྦེ་སྡོད་ཡི་ལགས། ཨ་ནེམ་ཅིག་རྐྱངམ་ཅིག་ར་ཨིན་ལགས་ད་རིས་ཀྱི་འདི། ཏེ་ཨ་རྟག་མ་པ་ང་ར་ཁོ་གིས་སླབ་དོ་བཟུམ་སྦེ་ར་ཨིན། ཀོ་བིཌ་ལས་བྱོག་ཅི་བྱོག་ཅི་སྦེ་ཏེ་ཁྱིམ་ནང་ར་ཡིབ་སྟེ་ར་སྡོད་ཡི་ཟེར་ཞུ་དོ། ཕྱི་ཁ་ལས་ཕར་འགྱོ་བ་ཅིན་ལཱ་ཁག་འདུག་ད་རུང་ར་སྨོ་ལགས། ཏེ་ཨ་ནི་འབད་ནི་འདི་གིས་ཕྱི་ཁ་འདི་མེན་པར་ཏེ་ནང་ན་མཚམས་ཅིག་སྦེ་ར་སྡོད་ཡི་ཟེར་ཞུ་དོ་ལགས། ཨོ་རྒྱན་ཚེ་རིང་ལགས། དང་པ་ར་ཏེ་ད་ང་བཅས་ར་རྒྱལ་ཡོངས་འབངས་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ང་ར་འབད་བ་ཅིན་ཏེ་ད་དང་མི་དབང་མངའ་བདག་རིན་པོ་ཆེའི་བཀའ་དྲིན་གཉིས་པ་སྐྱབས་རྗེ་གི་ཐུགས་སྨོན་གསུམ་པ་དྲིན་ཅན་ཕ་མའི་གི་ཏེ་སྨོན་ལམ་ལས་བརྟེན་ཏེ་སྦེ་ལྷག་པར་དུ་འབྲུག་རྒྱལ་ཁབ་ནང་གི་མི་སེར་ག་ར་གཅིག་མཐུན་གྱི་ཐོག་ལས་སྦེ་འབདཝ་ལས་བརྟེན་ཏེ་སྦེ་ག་དེ་སྦེ་ལོངས་སྤྱོད་དེ་སྦེ་དེ་བ་དགའཝ་ཅིག་ཏེ་ནམ་ཐོན་འོང་ག་མནོ་སྟེ་སྦེ་དགའ་སྤྲོ་གི་ངང་ལུ་སྦེ་ར་ཡོད་པས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ལུ་དང་པ་ར་ང་བཅས་ར་ལས་རིམ་འདི་ནང་ལུ་མ་ཐོན་མ་ཐོན་སྔོན་མ་རུ་ང་བཅས་ར་གསོལ་ཇ་ཅིག་བཞེས་གེ་ལགས། ང་ཌའི་བི་ཊིསི་ཡོད་ས་གསོལ་ཇ་འཐུང་མ་ཁྱད་མེད་ག་སྨོ། ཁྱད་མེད་ལགས། ཏེ་རྒྱུ་ར་སྦེ་ཞུ་ཡི་ལགས། ཌའི་བི་ཊིསི་མེད་ལགས། འཐུང་ནི་ལགས། དྲོད་མེན་ཏེ་ད་རིས་ཀྱི་ར་ཨིན་ན་ལགས། ཁ་ཙ་གི་མེན་ན་ལགས། ཁ་ཙ་གི་མེན་མེན། ང་བཅས་རའི་གསོལ་ཇ་འདི་ཏེ་ང་བཅས་རའི་ནང་ལས་ནང་འཁོད་ལས་ཐོན་མི་གི་ཏེ་ད་སྒོ་ནོར་སེམས་ཅན་གྱི་ཏེ་ང་བཅས་ར་མར་དང་ཚུ་ཏེ་ནཱ་ལས་ནང་འཁོད་ལས་ཐོན་མི་གི་ཏེ་ཚོང་ངོ་མ་བཙུགས་ཡི་ལགས། གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ལེགས་ཤོམ་ཡོད། གཟུགས་ཁ་ལུ་ཡང་ཕན་ལགས། ད་འདི་དང་གཅིག་ཁར་ལུ་ཨ་རྟག་ལུ་ཅིག་འགོ་དང་པ་འདི་ད་བདེ་ཆེན་རྡོ་རྗེ་ཟེར་སྨོ་ལགས། ཨ་རྟག་ཁྱོད་ར་གིས་མཚན་འདི་ཟེར་བ་ཅིན་དེ་འབདཝ་ད་ལུ་ཡོངས་གྲགས་ལུ་ཨ་རྟག་ཁའུ་རྗེ་ཟེར་ད་ཤེས་པ་ཟེར་ལགས། ག་ཅི་སྦེ་ཨིན་ན་ལགས། ནམ་ལས་འགྱོ་འགྱོཝ་ཨིན་ན་ག་ཏེ་ལས་འགྱོ་འགྱོཝ་ཨིན་ན། ལགས་སོ་ལགས། ད་མ་པ་ཨ་རྟག་ཁའུ་རྗེ་ཟེརཝ་ད་འདི་ད་མི་ག་ར་གིས་མཁྱེན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ང་ར་གི་མིང་ངོ་མ་འདི་མ་པ་བདེ་ཆེན་རྡོ་རྗེ་ཨིན། ཏེ་བདེ་ཆེན་རྡོ་རྗེ་ལས་ཏེ་ཨ་རྟག་ཁའུ་རྗེ་ཟེར་མི་འདི་གནམ་ལོ་96ལས་སྦེ་ཏེ་འགྱུར་བཅོས་ཡར་སོ་ཡི་ཟེར་ཞུ་ནི། ཏེ་འགྱུར་བཅོས་འགྱོ་དགོ་པའི་གི་ཁུངས་འདི་ཡང་ཏེ་ང་ར་གློག་བརྙན་ཧར་ཏ་ཕར་ཏ་ཅིག་རྩེད་བཟོ་འབད་ནི་འདི་གིས་ཏེ་འདི་ནང་ལས་ཏེ་ཨ་རྟག་ཁའུ་རྗེ་ཟེར་མི་གིས་འབོ་དོ་མེན་ནམ་ཟེར་བའི་གི་ཏེ་ད་ལྟོ་ཚུན་ཚོད་ཏེ་ང་ར་ད་ལྟོ་ཡང་ཏེ་དོགས་པའི་ངང་ལུ་ར་ཡོད་ཟེར་ཏེ་ཨ་ནི་སྦེ་ཞུ་དོ། ལགས་ལགས་ལགས། ད་ཨོ་རྒྱན་ཚེ་རིང་ལུ་ལགས། ད་ཙམ་ཐང་ས་འགྱོ་བ་འདི་ད་འདི་ག་ཨོ་རྒྱན་ཚེ་རིང་ཁྱོད་ར་ཏེ་ད་སྣུམ་འཁོར་ནང་ལུ་སྨོ་ལགས་སི་ཀུ་ཊར་ནང་ལུ་ཐུགས་འགན་བྱོན་བྱོན་པའི་གི་ལོ་རྒྱུས་ཅིག་ད་གསུང་ཅིག་སྦེ་ང་བཅས་ཀྱིས་ཨ་ནི་སྦེ་གོ་ཡི། ཏེ་དེ་སྦེ་བྱུང་འབད་ཚརཝ་ད་ལུ་ཏེ་ད་ང་བཅས་ར་གི་ད་ཡུ་རོབ་འབད་མི་ཨོ་པུ་ཨ་ཁྲི་ལས་ཡང་ཨོ་རྒྱན་ཚེ་རིང་དང་ཕྱད་པར་ཡང་སྨན་ཁང་ནང་འོང་སྟེ་གི་སྦེ་ཏེ་ལོ་རྒྱུས་ཚུ་སླབ་པའི་གི་ལོ་རྒྱུས་ཚུ་ཡོད། ཏེ་འདི་ཨོ་པུ་ཨ་ཁྲི་ལས་ཀྱི་ལོ་རྒྱུས་ཅིག་ཨ་ནི་སྦེ་ག་དེ་སྦེ་གསུང་གསུངམ་གི་ལོ་རྒྱུས་ཚུ་ག་དེ་སྦེ་ཨིན་ན་དེ་གི་དམ་དམ། ལགས་སོ་ལགས། ད་མ་གཞི་སྤྱིར་བཏང་གི་ང་བཅས་ར་གི་ཏེ་ནཱ་ལས་ཕར་ཨ་རྟག་འབད་བ་ཅིན་ཏེ་ཆུ་འཛོམས་འདི་ཕར་ཁ་བརྒལ་ཏེ་སྦེ་འགྱོཝ་ད་ཏེ་སྤ་རོ་ལྷོདཔ་ཨིན་ལགས། ཏེ་དེ་ཚེ་ཆུ་འཛོམས་ཕར་བརྒལཝ་ཅིག་ལོག་ཚུར་ཐིམ་ཕུག་ཨིན་མས། ཏེ་ག་དེ་སྦེ་ཨིན་ན་མནོ་བའི་དོགས་པ་ཅིག་དེ་ནང་ཆགས་ཏེ་སྦེ་བལྟཝ་ད་ལུ་ད་ཕར་ནཱ་ལུ་སྣུམ་འཁོར་ཐུགས་འགན་ཤོར་ཏེ་སྦེ་ཏེ་ད་ལོག་སྟེ་སྦེ་ཕར་ལས་ཚུར་གཞུང་བཀའ་དྲིན་ཆེ་བ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་སྣུམ་འཁོར་ནང་བཙུགས་ཏེ་སྦེ་ལོག་ནཱ་སྨན་ཁང་ནང་བསྐྱལ་ད་ནུག་ལགས། ཏེ་ཨ་ནཱ་ལས་འབད་ཞིནམ་ད་ཉིནམ་དག་པ་ཅིག་གི་རྒྱབ་ལས་ཏེ་ད་ང་བཅས་ར་འབྲུག་ལུ་ག་ཅི་ཁག་ཆེ་ཟེར་བ་ཅིན་ཐ་དམ་ཚིག་དང་ལས་རྒྱུ་འབྲས་འདི་ཁག་ཆེ་བས་ལགས། ཏེ་ཕུར་པ་འཕྲིན་ལས་དང་ང་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ལྟ་རྟོག་ས་ཅིག་གཉིས་པ་གསུམ་ད་ལུ་ཏེ་དགོད་བྲ་ཅིག་ཁར་སླབ་སྡོད་མི་ཅིག་གསུམ་པ་གསུམ་ད་ལུ་ལས་ཁུངས་ཅིག་ནང་སྡོད་མི་ཅིག་འབདཝ་ལས་བརྟེན་ཏེ་སྦེ་ཁོ་གིས་ང་བལྟ་བར་འོང་དེས་ལགས། ཏེ་བལྟ་བར་འོང་འབད་ཞིནམ་ད་ལུ་ཏེ་དང་པ་འདི་དགོད་བྲ་གནམ་མེད་ས་མེད་མི་སླབ་པས་ལགས། ཏེ་དགོད་བྲ་སླབ་སའི་ས་གོ་ག་ཏེ་ཨིན་ན་ཏེ་ཤེསཔ་བཟུམ་སྦེ་ར་རུང་ཏེ་ལེགས་ཤོམ་སྦེ་ཏེ་ག་དེ་སྦེ་འབད་ད་སྨོ་ཟེར་ལེགས་ཤོམ་སྦེ་དྲིས་ཏེ། ཏེ་ཡུདཔ་ཅིག་ཁར་ལུ་ཏེ་ངེ་གི་དེ་ཁ་ལས་རྐངམ་འདི་བཅག་ད་ནི་འདི་གིས་ཏེ་རྐངམ་འདི་རྡོ་ཀེ་ཇི་5དེ་ཅིག་བཏགས་སྦེ་ཏེ་ཡར་ཏེ་ནད་ཁྲི་གུ་ལས་མར་དཔྱངས་ཏེ་ཡོད་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ད་ཨ་ནི་འབདཝ་ད་ལུ་ཝའི་ཏེ་ཁྱོད་ཀྱི་རྐངམ་འདི་ཏེ་ནོར་མེད་པར་ཏེ་ལོ་ཐོ་ནང་འཛུལ་མི་འགྱོ། ཏེ་དེ་སྦེ་ཐབས་ད་ཡང་མི་དགོ་པས་ཟེར་སླབ་སྟེ། ད་འོ་ད་ད་རེས་མི་གནམ་མེད་ས་མེད་དགོད་བྲ་མ་སླབ་སྨ་རེ། ཁོ་ར་ང་གནམ་མེད་ས་མེད་ཟུག་ཡོད་པས་ཟེར་སླབ་སོང་མ་གི། དེ་འབད་བ་ཅིན་ཆུ་ཚོད་1-2དེ་ཅིག་ང་ནཱ་ད་སྡོད་ལོང་ཡོད། ཟུག་ཆེ་ག་ཁོ་རྐྱབ་ག་ཟེར་སླབ་སྟེ་ཨའོ་ད་སྦེ་བཞག་ད་བཞག་ད་ཟེར་སླབ་སྦེ་དགོད་བྲ་ཨ་ནེམ་ཅིག་འདི་འབད་ཡི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨོ་རྒྱན་རྡོ་རྗེ་ཁ་ཐུག་གསུང་ནི་ཡོད་པས་ན་ལགས། ངེའི་ཁ་ཐུག་ལས་ག་ནི་ཞུ་ནི་མེད་ལགས། ཏེ་ཨ་ནི་ག་ཨ་ནི་གི་སྐབས་ཡར་ནད་གཡོགཔ་འདི་ང་སྦེ་ཡོད་པ་ལགས། ལགས། ཨ་ནི་འབདཝ་ད་ལུ་དེ་ཁ་ལས་ཏེ་ཨ་ནི་རྐངམ་འདི་བཅག་ད་ནི་འདི་གིས་ཏེ་རོགས་ནཱ་སྡོད་མི་ནདཔ་འདི་ཨ་ནཱ་ལས་ཕར་པུས་མོ་དོང་པེག་ཏེ་དེ་ནང་ལས་མར་ལྕགས་བཙུགས། དེ་ལས་ནཱ་ལས་ཕར་སྦེ་ཕར་ཏེ་སྡོད་ཉལ་ཁྲི་གི་ཕར་ལས་ཡར་ལྕགས་ཅིག་ཡར་ད་བཏོན། ཏེ་ཨ་ལས་ཕར་སྦེ་ཐགཔ་ཕར་ལས་མར་བཏགས་རྡོ་བཏགས་བཞག་ནུག་པ་ཏེ་ལགས། ཨ་ནི་ཁར་ཏེ་ཧེ་མ་འདི་མར་ཡར་མགུ་ལས་རྒྱུག་སྟེ་ཨ་ཚ་ཁ་མ་ཚུད་པས་ཟེར་སླབ་འབད་ཞིནམ་ད་ལོག་ཤུལ་མ་མར་མཇུག་ལས་རྒྱུག་ཞིནམ་ད་ཨ་ནི་རྡོ་འདི་ཚར་ཅིག་བཏགས་སྦེ་ཨ་ནཱ་སླབ་མས་ཟེར་ལགས་ཁོ་གིས་ལགས། ལགས། ད་ཨོ་རྒྱན་རྡོ་རྗེ་ཁྱོད་ར་བཟུམ་ཅིག་འབད་བ་ཅིན་ད་གློག་བརྙན་ནང་ལུ་ག་དེ་སྦེ་འཛུལ་ཞུགས་འབད་ཡི་ག། ཏེ་ཨ་ནི་གི་སྐོར་ལས་ཅིག། ཏེ་འགོ་དང་པ་འདི་ད་ང་ར་གིས་མཇལ་དོ་བཟུམ་ཅིག་འབད་བ་ཅིན་མགུ་སྐོར་ནང་ལུ་མཇལ་ཡི་ལགས། ད་ཨ་ནི་གི་ཅིག། ད་གློག་བརྙན་ནང་ལུ་ག་དེ་སྦེ་འཛུལ་འཛུལཝ་ཨིན་ན་ཡོདཔ་ཅིག་ཧ་ལམ་གློག་བརྙན་ནང་ལུ་བཅའ་མར་གཏོགས་ཏེ་སྦེ་ལོ་མང་རབས་ཅིག་ཡར་སོང་ནི་འདི་གིས་ཧ་ལམ་བརྗེད་བརྗེད་སོང་ལགས། ལགས། ཏེ་ཨིན་རུང་ད་སྐྱེ་རེ་བཏང་ཐབས་ཅིག་ཞུ་འདྲཝ་ཅིག་འབད་བ་ཅིན་མ་པ་གཞན་ང་ར་འདི་ཕར་ཧེ་མ་ང་དཔེ་ཆ་ལྟ་སའི་ཕར་ཨིན་ལགས། ང་བཅས་ར་ནཱ་ཨ་ནི་ག་ཅི་ལོ་སློབ་རིམ་15སྦེ་15ཡང་རྫོགས་རྫོགསཔ་མས། ཏེ་ང་འདི་ཧེ་མ་ཕར་ཡུ་ནི་ཝར་སི་ཊི་ནང་ལུ་ཨ་ནི་ག་ཅི་ལོ་ཨོགསི་ཕམ་ཡུ་ནི་ཝར་སི་ཊི་ནང་ལུ་ལྟ་སྡོདཔ་ད་ལུ། ཨོགསི་ཕམ་ནང་ཡ་ལགས། འོང་ལགས། ཨ་ནཱ་ལྟ་སྡོདཔ་ད་དེ་ལས་དེ་ཁ་ལས་ཨ་ནཱ་ང་ར་གི་ཕོ་རྒནམ་ནཱ་ཏེ་རྒྱལ་གཞུང་འཆམ་དང་ཟློས་གར་ནང་ལུ་ནཱ་འཆམ་རྐྱབ་མི་སྦེ་འཛུལ་སོང་། ལགས། དེ་ལས་ཕོ་རྒནམ་གིས་སླབ་དེས་ལགས། ད་ཕར་ཨོགསི་ཕམ་ཡུ་ནི་ཝར་སི་ཊི་འདི་ཁྱོད་ཀྱིས་ནཱ་ཐད་ར་མཐར་འཁྱོལ་སོང་ཡི། ད་དེ་བ་འདི་ཕར་སྡོདཔ་ཤེས་ཡ་ནཱ་ཁྲོམ་ཁ་ལས་ཕར་ར་ཨ་ཙི་རེ་ཐོན་ད་ས་ཟེར། ཏེ་ལྟ་མ་ཕར་ར་སྡོད་པ་ཅིག་ཡོདཔ་ཅིག་ལས་དེ་ལས་ཏེ་ནོར་བཟུམ་ར་འགྱོ་འོང་སྨ་རེ་ཟེར། དེ་ལས་ཏེ་ཕར་ལས་ནཱ་ཐིམ་ཕུག་ཐོན་སྐྱེལ་མི་ཕོ་རྒནམ་ཁོ་ར་ར་ཨིན་ལགས། དེ་ལས་ཨ་ནི་མགུ་སྐོར་ཟེར་མི་འདི་ནང་ལུ་ག་དེ་སྦེ་བརྩི་ཡི་ཟེར་བ་ཅིན་ཏེ་དེ་ཁར་མར་བཀྲ་ཤིས་སྙན་ཆ་གིས་སྦེ་བཟོཝ་མས་པ་ལགས། ཨ་ནི་མགུ་སྐོར་འདི་བཀྲ་ཤིས་སྙན་ཆ་གིས་བཟོཝ་ད་ལུ་དེ་ལས་ཨ་ནི་ནང་ལུ་ཧེ་མ་བརྩི་མི་ཅིག་ཕོ་རྒནམ་ཁོ་ར་ཨིན་ལགས། ལགས། དེ་ལས་ད་རུང་མར་ཁོ་གིས་སླབ་དེས་ལགས། མར་གྱི་ང་བཅས་ར་ད་སློབ་དཔོན་བཀྲ་ཤིས་ཟེར་མས། ཏེ་མར་གྱི་སྐུ་ཞབས་རྡོ་ཆེན་ཟེར་རུང་ཁོ་ཨིན་མས། ལགས། མར་གྱི་སྦྱིན་བདག་ཟེར་རུང་ཁོ་ཨིན་མས། དེ་ལས་དེ་ནང་ལུ་ཨ་ནི་སྦེ་བརྩི་དགོཔ་ཅིག་འདུག་ཟེརཝ་ད་དེ་ལས་ད་རུང་གཞན་ང་མར་སྙན་ཆ་དཀྲོག་མི་སྦེ་འཛུལ་འཛུལཝ་ཨིན་ལགས། ལགས། དེ་ལས་མར་ལྷོདཔ་ཅིག་དེ་ལས་ཏེ་ཕོ་རྒནམ་གིས་སླབ་དེས། ཨ་ནཱ་ངེའི་ནོར་བཅུད་འདི་འབད་ཚུགས་ཟེར། ཐག་ཁོ་བཅད། ང་འབད་ཚུགས་རུང་མ་ཚུགས་རུང་ཐག་ཁོ་གིས་བཅད། ཁོ་གིས་འབད་ཚུགས་ཟེར། ཏེ་ཨ་ནི་སྦེ་བཅའ་མར་གཏོགས་ནི་གོ་སྐབས་འདི་ཨ་ནི་སྦེ་ཐོབ་ཐོབ་ཨིན་ལགས། ལགས། ད་ཁྱོད་ར་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་སྐུ་ཞབས་རྡོར་ཆེན་གྱི་ལས་ལས་འབད་ལུ་འགོ་དང་པ་ཅིག་ཁྱོད་ར་ཨིན་མས་མཛད་མི། ད་འཁྲབ་རྩེད་འབད་རྩེད་དགོ་དེ་ར་འབད་ཞུ་རུང་ད་སྲུང་སྒྲིག་ནི་གི་ཐད་ཁར་ལས་འབད་རུང་ཞབས་ཁྲ་བརྩམ་དགོ་དེ་ར་འབད་རུང་ད་གློག་བརྙན་གྱི་ཞུན་དག་ཅིག་འབད་དགོ་དེ་འབད་རུང་ག་ར་ད་ཁྱོད་ར་གིས་མཛད་ཚུགས་པས་སྨོ་ཤིག་ལགས། འདི་ཚུ་ག་དེ་སྦེ་ཅིག་ཁར་སྦེ་སྦྱང་བ་ཚུ་ཅིག་ཁར་ག་དེ་སྦེ་ལྷབ་ཅི་ག་ཅིག། ད་ཨ་ནི་འདི་གནམ་མེད་ས་མེད་ང་བཅས་ར་ད་ལཱ་འདི་འབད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 ཝ་ད་ལུ་ང་བཅས་ར་ཉམས་མྱོང་གིས་སྦེ་ཁྲིད་དེ་གིས་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ཉམས་མྱོང་གིས་ག་དེ་སྦེ་ཁྲིད་དེ་འགྱོཝ་སྨོ་ཟེར་བ་ཅིན་ཏེ་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ལུ་གློག་བརྙན་རྩེད་མི་ཡང་གནམ་མེད་ས་མེད་ཅིག་མེད། ཏེ་དེ་སྒང་ང་བཅས་ར་གིས་ག་ཅི་ག་དེ་སྦེ་མནོཝ་སྨོ་ཟེར་བ་ཅིན་ཏེ་ང་གིས་རྩེད་དོ་སྨ་རེ་ཟེར་ང་གིས་འབད་དོ་སྨ་རེ་ཟེར་ཏེ་དེ་སྦེ་ར་མནོཝ་མས་ཟེར་ཞུ་ནི། ཨ་ཙི་ཏོ་སྦེ་ད་ཨ་ཙི་ཕར་སྦེ་བཞག་ད་མེན་ན། དེ་ལས་ད་དེ་སྒང་ཏེ་ང་ར་སྲུང་ཅིག་ཡང་བྲིས། དེ་ལས་ཏེ་གློག་བརྙན་ཅིག་ཡང་རྩེད། ད་ཁྲེ་ཁྲེ་ཀེམ་ར་མེན་ཡང་མེད་སྦེ་སྦེ་ཀེམ་ར་མེན་ཡང་ང་ར་འབད་འབད་འབད་ཏེ་ཨ་ནི་སྦེ་བཟོ་བཟོ་གི་གློག་བརྙན་ཅིག་ཨིན་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་དེ་སྒང་ཏེ་ང་གིས་ཨེ་ཌི་ཊིང་དང་འདི་ཚུ་ཏེ་ག་ནི་ཡང་མི་ཤེས། ཏེ་ཌའི་རེག་ཤཱན་ཡང་མི་ཤེས། ཏེ་ང་བཅས་ར་ཀེམ་ར་གི་ཕྲེམ་ནང་ལུ་མི་གི་གདོང་ཅིག་མཐོང་པ་ཅིན་ཨ་ཙི་ཝ་ཐོན་ཡི་སྨ་རེ་ཟེར་ཏེ། ཏེ་གནམ་མེད་ས་མེད་ཨ་ནི་སྦེ་ང་བཅས་ར་གནམ་མེད་ས་མེད་ད་ཕྱི་གླིང་པའི་ཁ་ལས་སླབ་སོང་པ་ཅིན་པྲའུཌ་ཕིལ་འབད་དེ་གིས་སྦེ། ལགས་སོ། ཏེ་དཔའ་ཉམས་སྐྱེས་ཏེ་ཏེ་ཨ་ནི་སྦེ་ཏེ་འབད་དེ་ཨིན་ཟེར་ཞུ་ནི། ལགས། ཏེ་ཨ་ནི་སྦེ་འབདཝ་ད་ཏེ་ཤུལ་ལས་ཏེ་རེ་རེ་གཉིས་གཉིས་རེ་རེ་གཉིས་གཉིས་རེ་རེ་གཉིས་གཉིས་ཏེ་མར་ལས་ད་ན་གཞོན་གསརཔ་འདི་ཚུ་འོང་སྟེ་གིས་སྦེ་འབདཝ་ད་ཏེ་ཨ་ནཱ་ལས་ཏེ་ད་དེ་སྦེ་མི་བཏུབ་པས་ཟེར་ཨེ་ཌི་ཊིང་ཆུང་ཀུ་ཅིག་ལྷབ་ཅི་ཟེར་ཞུ་ནི། ལགས། ཏེ་ལྷབ་སྦེ་སྦེ་འབདཝ་ད་ཏེ་ད་རེས་ནངས་པ་འདི་ཏེ་མ་པ་ལཱ་འདི་འབད་མ་ཚུགས་མི་ག་ཡང་མེན་པས། ཁོ་གིས་ད་ལྟོ་ཨ་ནི་མི་ཤི་སྦེ་ཕུང་གི་གདོང་ཁར་བཏང་དོ་བཟུམ་སྦེ་ར་བཏང་ཡི་སྨ་རེ་སྨོ་ལགས། ཏེ་ཨ་ནི་སྦེ་འབདཝ་ད་ཏེ་གནམ་མེད་ས་མེད་ང་རའི་ཁ་ཐུག་ལས་མཁས་མཆོག་ཅིག་སྦེ་འདི་ག་ནི་ཡང་མི་ཤེས་ཟེར་ཞུ་ནི་ལགས། ད་ལྟོ་ཡང་ད་ལྟོ་ཡང་ཏེ་མ་པ་རོགས་ཀྱིས་འབད་དོ་ཟེར་སླབ་སྦེ་ཏེ་མི་ཤེས་ཟེར་སླབ་པ་ཅིན་ཏེ་ནཱ་བཟའ་དགོ་པས་འཐུང་དགོ་པས་གྱོན་དགོ་པས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ཤེསཔ་བཟོ་དགོ་པས་ཟེར་ཞུ་ནི་ལགས། ལགས་ལགས། ཏེ་ད་ཨོ་རྒྱན་ཚེ་རིང་ལགས། གློག་བརྙན་ར་ཐུག་རྣམ་རྒྱལ་འདི་བཟོ་སྐྲུན་འབད་མི་ཁྱོད་ར་ཨིན་སྨོ་ལགས། ད་འདི་ག་ད་འདི་ནང་ལུ་ང་བཅས་ཀྱིས་ཏེ་དངུལ་བཏོན་མི་སྦེ་ཕུར་པ་འཕྲིན་ལས་དང་ང་འདི་དངུལ་བཏོན་མི་སྦེ་ཨིན་ལགས། ལགས། ཏེ་འདི་ནང་ལུ་འབད་བ་ཅིན་ཏེ་ད་ང་བཅས་ར་གི་བཀོད་ཁྱབ་མདོ་ཆེན་དང་དེ་གི་ཏེ་ལམ་ལུགས་འདི་ཚུ་འདི་ག་ང་བཅས་ཀྱིས་གློག་བརྙན་ཏེ་ད་རྩིས་ནི་ཅིག་དུམ་གྲ་ཅིག་ཤེསཔ་མ་གཏོགས་ཅིག་པོ་དེ་གི་བཟོ་ཐངས་འདི་ཚུ་ག་ནི་མི་ཤེས་པས་ལགས། ལགས། ད་ཨ་ནི་གི་ཏེ་ཆ་རོགས་ག་ར་ད་ལྟོ་ནཱ་བཞུགས་ཡོད་པའི་སློབ་དཔོན་བདེ་ཆེན་རྡོ་རྗེ་ཁ་ཐུག་ལས་མཛད་མཛདཔ་ཨིན་ལགས། ལགས། ད་ཨ་ནི་ཅིག་ད་གློག་བརྙན་འདི་མ་པ་ཡོངས་གྲགས་ཅན་ཅིག་ཡར་སོང་པ་སྨོ་ཤིག་ལགས། ཏེ་གློག་བརྙན་འདི་འགྱོ་ཡང་ལེགས་ཤོམ་སྦེ་འགྱོ་ཡི། ད་ཨ་ནི་སྐོར་ལས་ད་རུང་ཅིག་གསུང་ནི་ཡོད་ག་ལགས། ད་གློག་བརྙན་འདི་གི་འབད་བ་ཅིན་ཏེ་ད་ང་བཅས་ར་གི་སྲུང་གི་གཞི་འདི་འབད་བ་ཅིན་རོགས་དང་ཕུ་ལས་ཀྱི་སྲུང་ངོ་མ་ཅིག་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་མདོར་བསྡུས་ཅིག་ང་བཅས་ཀྱིས་བྲིས་བྲིསཝ་ཨིན་ལགས། ཏེ་སྲུང་ཅིག་ང་བཅས་བྲིས་འབད་ཞིནམ་ད་ཏེ་དེ་གུ་ལུ་ཡན་ལག་འདི་ཏེ་ད་བདེ་ཆེན་རྡོ་རྗེ་ཁོ་ར་གིས་སྦེ་བལྟ་ཞིནམ་ད་སྦེ་ཏེ་ང་བཅས་ཀྱི་གློག་བརྙན་འདི་རྩིས་མེད་ཕུར་པ་འཕྲིན་ལས་སྦེ་དེ་གུ་ཕར་རྒོད་རོ་གི་ཕི་ལིམ་བཟོ་མི་ཅིག་འབདཝ་ད་ལུ་མ་པ་ལས་ར་ཁོ་ར་མདོ་ཆེན་ཁོ་ར་མཁས་མཆོག་ཅིག་ཨིན་མི་ཁར་ལུ་ད་རུང་རྒོད་རོ་བཟོ་ནི་ནང་ལུ་གནམ་མེད་ས་མེད་མཁས་མཆོག་ཡོད་ནི་དེ་གིས། ལགས། ཏེ་གློག་བརྙན་འདི་གིས་ང་བཅས་ཏི་རུ་བཟོ་ནི་འདི་རང་གི་སོ་སོའི་བསོད་ནམས་དང་འཁྲིལ་དགོ་པས། ཏེ་ལགས། མ་པ་གློག་བརྙན་འདི་ད་ར་ཐུག་རྣམ་རྒྱལ་ཟེར་མི་གློག་བརྙན་འདི་ཡོངས་གྲགས་འདི་གནམ་མེད་ས་མེད་ཡར་སོང་ཡི་ཟེར་ཞུ་ནི་ལགས། ལགས། ད་ཨོ་རྒྱན་རྡོ་རྗེ་ཁྱོད་ར་ལུ་ལགས་དྲི་བ་ཅིག། ད་ཅི་ནཱ་གིས་གསུངས་དོ་བ་སྨོ་ལགས། ད་མཉེན་ཆས་བཟོ་ཤེས་ཟེར། ཏེ་འདི་ག་ད་མཉེན་ཆས་མ་པ་ལེ་ཤ་ཅིག་ར་བཟོ་ཤེས་པའི་ང་ར་གིས་མཐོང་ཡི་ལགས། ཏེ་ད་ག་ཅི་ད་ག་ཅི་ར་བཟོ་ཤེས་ག། ག་ཏེ་ལས་སྦྱང་བ་ཚུད་ཚུདཔ་ཨིན་ན་ག་ཏེ་ལས་ལྷབ་ཅི་ག། མཉེན་ཆས་ད་ཨ་ནེམ་ཅིག་བཟོ་ཤེས་ཟེར་མི་འདི་ཏེ་ངེ་གི་ཁ་ཐུག་ལས་རྩ་དང་པོ་ལས་ཞུ་ནི་མེད། ཨ་ནཱ་གདོང་ཁར་ག་བཀལ་མི་འདི་ར་བཟོཝ་ཨིན་ལགས། ལགས། རྣམ་རྟོག་ལངས་སི་སི། ག་བཀལ་མི་འདི་ར་བཟོ་འོང་ལགས། ལགས། དེ་འབད་བ་ཅིན་ང་བཅས་ར་ངལ་ཅིག་འཚོ་གེ་སྨོ་ཤིག་ལགས། ཏེ་ངལ་ད་ལྟོ་ཚུ་ངལ་འཚོ་དེ་ར་ཨིན་པོ་ཏེ་ལགས། ད་ཨ་ནི་སྦེ་མ་བཏུབ་པ་ཅིན་ཏེ་མར་འབབ་ངལ་འདི་ར་ཏེ་འཚོ་ནི་སྦེ་ཨིན་ན་ལགས། ག་དེ་འབད་རུང་བཏུབ་ལགས། ང་བཅས་ར་གསོལ་ཇ་ཅིག་བཞེས་གེ་ཟེར་མནོ་ཡི་ལགས། དུས་ཚོད་ཅིག་བཏོན་སྦེ། ཨིན་མས། དེ་སྦེ་ཨིན་པ་ཅིན་ཏེ་ཁོ་ཕོ་རྒནམ་མགོནམ་ཚེ་རིང་གིས་གཅིག། ལྟོ་ཚང་ཨ་རྟག་ཁཝ་རྗེ་གིས་གཉིས། སྒོང་རྡོག་པོ་ཀོ་ཤུ་ཤུ་བཟུམ་ཨོ་རྒྱན་ཕུན་ཚོགས་རབ་རྒྱས་ཀྱིས་གསུམ། ང་གཡུས་ཀྱི་སྟག་ཤར་གཞོནམ་མགོནམ་རྡོ་རྗེ་གིས་བཞི་སྦེ་ཏེ་ད་འཛོམས་སའི་ས་གོ་ཡང་དེ་ནང་ཨིན་མས། རྫ་སྦོ་ཡོ་མ་དང་གི་གུ་གཅིག། གཞུང་རྫ་ཅི་ནི་ཏ་ཏབ་ཀྱིས་གཉིས། ཟས་ལྔ་བའི་རྒྱལ་ས་སྲིབ་འདི་ཟ་ནི་གི་དུས་ཚོད་འདི་ད་ལྟོ་མས། ད་གསོལ་ཇ་བཞེས་ཅིག། གསོལ་ཇ་བཞེས་ཤིག་ལགས། ད་འབདན། ཨ་པ་འདི་དང་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། སི་སྐམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་བཞེས་གེ་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏུབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་བཞེས་མི་འདི་སྨོ་ལགས། ཨ་ནི་མནའམ་བྱིན་ཤིག་ལགས། Eating meat is the same thing as killing an animal, but being vegetarian or not is a matter of individual choice. We can't tell you what to eat, but we can tell you that you can choose a sinless alternative to meat, like Druk Soya Chunks. Containing about 50% more protein than meat and eggs, Druk Soya Chunks are nutritious and tasty. Druk Soya Chunks. The choice is yours. Hello everyone, I'm Jiten Ledri and I'm the sales manager of Bhutan Building Solutions. Today I'm going to show you all the various products BBSS deals with within Bhutan. The first one is different grouts. Grouts are available in different shades and these are MYK Armends from India. So next we have waterproofing materials which are used for different purposes in different parts of your building. For example, in kitchen, toilet, bathrooms, swimming pools, and balconies. It also helps in prevention in water seepage on the floor and on the walls, which will help to prevent ruining of structural integrity of your building. And we also provide different insulation materials such as sound insulation, thermal insulation, and pipe insulation, which are available in different sizes. Bhutan Building Solutions also provide solution for organic waste. So we provide our customer with food waste disposal. It is environmental friendly and very hygienic, and you don't have to deal with any more organic waste management. We also have ACs, Daikin AC and Panasonic AC. Regarding the installation and maintenance of AC, we provide all the facilities and is available in our office. Thank you. པ་པ་པ་ད་ཤི་ད་ནངས་པ་མི་གནས་སྐབས་ཚང་མི་ས་དང་འཇིགས་སྐུལ་ཚང་མི་ས་ག་དེ་སྦེ་ཐོནམ་སྨོ། ངེའི་ཁྱིམ་ནང་ལུ་ཨེ་སི་ཡོདཔ་ཤེས་ཞིནམ་ལས་ར་སྐུ་གཟུགས་བཟང་པོ་ཨཔ་དབང་གྲགས་ཟེར། ད་རུང་ངེའི་ཁྱིམ་ས་འདི་ཚུ་ངེའི་ཁྱིམ་ནང་ལུ་ཉབ་ཉག་གེ་སེ་ཐོན་ཡི་ཏེ། ཨཔ་དབང་གྲགས་ཟེར་བའི་གི་མིང་ཅིག་ཨིན་སྨོ། ཕའིན་ཕའིན་ཕའིན། ཧ་ལོ་ནུ་གཅུང་། ཕའིན་ཟེར་མི་འདི་ག་ཏེ་ཨིན་ན་ཁྱོད་ཀྱིས་མི་ཤེས་ག། ཡ་ཕོ་རྒནམ། ད་རིས་ཁྱོད་ག་ཅི་འབདཝ་སྨོ། མ་འདྲཝ་ཅིག་ར་འབད་དེས། ང་བལྟ་བ་ཅིན་ཁྱོད་ཆོས་དད་བཟུམ་ཅིག་འདུག་ཁྱོད། ཝའེ། ཨ་ནི་ནུ་གཅུང་འདི་ངེའི་ནུ་གཅུང་མགོནམ་རྡོ་རྗེ་འདྲ་ཡ་ས། ཁ་སླབ་ཐངས་དང་འབད་བཞག་བྱ་བཞག་དང་ག་ར་ཅོག་ར་འཐདཔ་འབད་ཡ། ཁྱོད་ཀྱི་ནུ་གཅུང་མགོནམ་རྡོ་རྗེ་ཨིན་ཟེར། ང་ནཱ་ཁྱོད་སྒུག་སྡོད་པས་ཟེར། འོངམ་ཉེས་པས་མ་ཚུགས་པར་ཨ་ནཱ་ཉོབ་ཚོད་དུམ་གྲ་རྐྱབ་དཔ་མས། ཝའེ་ཁྱོད་ཐད་རི་བ་རི་ངེའི་ནུ་གཅུང་མགོནམ་རྡོ་རྗེ་ཨིན་ཟེར་ཡ། ཨ་ནཱ་ཝའེ། ཝའེ་ཨིན་མས་ཏེ། ཏེ་ཕའིན་ཟེར་མི་འདི་ཚོང་ཁང་ཅིག་ཨིན་ན། ང་ཏེ་འཚོལ་ནི་ཅིག་འདྲས་མནོ་ག་ཏེ་འཚོལ་ཐོན་སོ་ཏེ། ཕའིན་ཟེརཝ་མེན་མས། ད་ཕའིན་ཟེརཝ་མས། ཨ་ནི་ད་ཕའིན་ཟེར་མི་ཚོང་ཁང་ནང་ལས་ཅ་ལ་འདི་ཚུ་སྤུས་ཚད་འདུག་ས་གི་གོང་ཚད་ག་ནི་ཁེ་ཁྱོད་ར་ཚར་བལྟ་ན། བལྟ་གེ་ཏེ། ཤོག་ཤོག། ཨེསི་པི་ཨིན་ཊར་པ་རའིཛ་གི་འོག་ལུ་ཡོད་པའི་གི་ད་ཕའིན་དང་ཕོ་ཀཱསི་གི་ཚོང་ཁང་ནང་ལས་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་གནམ་བྱཱར་དང་དགུན་གྱོན་ནི་གི་གྱོན་ཆས་ཀྱི་རིགས་འདི་ཚུ་སྤུས་ཚད་ལེགས་ཤོམ་ཡོད་པའི་གི་ཁར་ལུ་གོང་ཚད་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་འདི་ཚུ་གིས་ཨེསི་པི་ཨིན་ཊར་པ་རའིཛ་དང་གཅིག་ཁར་ལུ་འབྲེལ་བ་མཛད་གནང་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་གི་ལས་རིམ་འདི་ག་གིས་སྦེ་རྒྱབ་སྐྱོར་མཛད་དེ་ཡོད་ཟེར་བ་ཅིན་འབད་བ་ཅིན་སེང་གེ་ཚོང་ལས་སྡེ་ཚན། Bhutan Building Solution། SP ཚོང་ལས། འབྲུག་གློག་མེ་ལས་འཛིན། Education Pro། Digital Arts and Printing Solution ཚུ་གིས་རྒྱབ་སྐྱོར་གནང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་ད་ང་བཅས་ར་མགྱོནམ་ཚུ་ལུ་ད་ང་བཅས་ཀྱི་ལས་རིམ་འདི་ཨ་རྟག་ར་དྲི་བ་དྲི་སྐྱེལ་གྱི་ལས་རིམ་རྐྱངམ་ཅིག་མེན་པར་ལས་རིམ་འདི་ནང་ལུ་ང་བཅས་ཀྱིས་རྩེདམོ་འདི་ཚུ་ཡང་རྩེ་ནི་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་པིན་པོའིནཊ་ཟེར་ཏེ་གི་སྦེ་ཏེ་ཨ་ནི་གི་གེམ་རྩེདམོ་ཅིག་རྩེ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཕོ་ཚོད་དཔག་ནི་གི་ད་སི་ཊུ་ཌིའོ་ག་ལགས། ལགས་སོ། དེ་འབད་བ་ཅིན་ནཱ་གསུམ་གྱི་གྲས་ལས་ཨམ་སྲུ་དང་གཅིག་ཁར་འབྲེལ་བ་འཐབ་ནི་ག་མགྱོགས་དྲགས་ཡོད་ལགས། ལགས། ཨ་ནི་འབད་བ་ཅིན་སློབ་དཔོན་རྒྱལ་མཚན་འོང་ནི་མས་ལགས། ད་ཆབ་ཆུ་བཞེས་ཏེ་གི་སྦེ་ཏེ་ད་ཆབ་ཆུ་གི་གྲངས་སྡོདཔ་ད་ལུ་ཏེ་རང་གི་ཨམ་སྲུ་སྒྲོལ་ལུ་ག་གིས་རྒྱུ་རྐྱེན་བཏང་ནི་བཟུམ་ཅིག་ཡོད་ལགས། ཏེ་ཨ་རྟག་གི་འབད་བ་ཅིན་ག་ལུ་བཏང་ནི་སྨོ་ལགས། ཏེ་གཅིག་འདི་མི་དོ་བ་སྨོ་ལགས། བཞི་ལྔ་ཨིན་ན་ཅིག་ཡོད་པའི་གི་ལོ་རྒྱུས། ཨ་ནི་ཨམ་སྲུ་སྒྲོལ་ལུ་ཚུར་ད་ཕར་ད་སྟོན་དགོ་མི་འདི་ང་ཨམ་སྲུ་གཅིག་ལས་བརྒལ་མ་བརྩོན་ཏེ་ང་ལུ་ཨམ་སྲུ་སྒྲོལ་མེད་པ་ལགས། ལགས། ད་ཨ་ནི་འབད་ནི་འདི་གིས་ཨ་ནི་ད་འདི་ངེའི་གུ་པ་པ་ལུ་འོས་འབབ་མིན་འདུག་མནོ་ཕར་ད་སྟོན་ཏེ་མེན་ལགས། ལགས། ཏེ་ཐད་རི་བ་རི་མས་ལགས། ཏེ་ད་ཆང་ཁང་ཅིག་ནང་ལུ་འཛུལ་ཏེ་གི་སྦེ་ཆང་འཐུང་དགོ་པ་ཅིན་ནུབ་ཅིག་ནང་ལུ་ཆང་མངམ་ག་གིས་འཐུང་ཚུགས་ལགས། ལགས། ང་འཐུང་ལགས། ལགས། ཨ་ནི་འདི་ང་ངམ་ལགས། ག་དེམ་ཅིག་ར་བླུག་ད་རུང་གང་ནི་མེད་མི་འདི་ཨ་ནི་ལགས། ཨ་ནི་ང་ངམ། ལགས། ད་ང་བཅས་ར་གཅིག་ཁར་སྦེ་འཛོམས་ཏེ་འབདཝ་ད་ལུ་ཨ་ནི་སྦེ་ད་ཤན་ག་གིས་མངམ་བཏང་འོང་ལགས། ཨ་ནི་འབད་བ་ཅིན་ཨ་ནི་ངམ་ལགས། ཨ་ཕའི་ཆུང་ཀུ་འདི། ཨ་ནི་ངམ། ཨ་ནི། འདྲོག་ནི་མེདཔ་ཅིག་ཨ་ནཱ་ལས་ཐོན་ནི་ཡོད་ལགས། ལགས། ཏེ་ད་ང་བཅས་ར་ཨིང་སྐད་ནང་འབད་ཊེམ་པར་སླབ་མས་སྨོ་ལགས། ཏེ་མགྱོགས་པ་ར་ཙིགཔ་ཟ་ནི་འདི། ཨ་ནི་ཙིགཔ་ཟ་ནི་འདི་ག་ལུ་ཡོད་ལགས་མགྱོགས་པ་ར། ཨ་ནི་ངེའི་ནང་ཡོད་ལགས། ཨ་ནི་ངེའི་ནང་ཡོད། ཨ་ནི། ཨ་ནི་ངེའི་ནང་ཡོད་ལགས། ཏེ་ཨམ་སྲུ་མངམ་ག་གིས་འཚོལ་ཡི་ལགས། ཨ་ནཱ་ཨ་ནཱ་ཨ་ནཱ། ཨ་ནི་འདི་ངེའི་ནང་ཡོད་ལགས། ཨ་ནི། མེན་ཁོ་མ་མེན་ཁོ་མ་མེན། ནཱ་ཨིན་ནཱ་ཨིན། ཏེ་ད་ཅི་སླབ་ཅི་མེན་ན་ཏེ་ཨམ་སྲུ་མངམ་ག་གིས་འཚོལ་ཡི་ཟེར། མེན་ལོག་ཅི་ར་ཨམ་སྲུ་སྒྲོལ་ལུ་རྒྱུ་རྐྱེན་བཏང་ནི་འདི་སླབ་མས། ཏེ་ད་ལྟོ་ཨམ་སྲུ་མངམ་ག་འཚོལ་ཡི་ག་ཟེར་མས། དེ་ལས་མངམ་ཟེར་མེན་མས་ས། མང་ཤོས། མང་ཤོས། མང་ཤོས་ག་གིས་འཚོལ་ཡི་ག་ཟེར་སླབ་དགོ་ནི་མས་ལགས། མངམ་ཟེར་མི་འདི་ད་རེས་ནངས་པ་གི་རྫོང་ཁ་ཅིག་སྦེ་གོ་ཡི་མ་པ་ཨིན་ནི་རྫོང་ཁ་ཨིན་མས། དེ་འབདཝ་ད་རྫོང་ཁ་གཉིས་ཅིག་ར་འདི་མེན་པས། དེ་ལས་ད་ཆང་དྲངས་པའི་ཆང་ཁྲོ་ག་གིས་བཅང་འོང་ལགས། ཨ་ཕ་ཨ་ཕ། པ་པ་པ། ཨ་ནི་ཆང་ཁ་རེ་མ་པ་ད་ལྟོ་ཨ་ནི་སྦེ་བཞག་གེ། ཆང་ཁྲོ་བཅང་འོང་། དེ་འབདཝ་ད་ཆང་ཁྲོ་བཅང་མི་འདི་ཆ་རོགས་ག་ཧིང་དང་འཁྲིལ་ཡར་འོང་ལགས། ལགས། ཆ་རོགས་རྩིས་ཀ་ཀ་ཡོད་མ་པ་ལས་བཅང་འོང་ལགས། ཆང་ཐུམ་ཅིག་ཆང་ཁྲོ་རྐྱབ་ར་རྐྱབ་དགོ། དེ་ཁར་གཞོན་པའི་སྡེབ་ད་བྱིའུ་བསུབ་ར་བསུབ་དགོ། ཆང་ཐུམ་ཅིག་བྱིའུ་བསུབ། བྱིའུ་བསུབ་ཅིག་དང་པ་ར་ཕོ་རྒནམ་ཁོ་ར་གིས་ཉོ། དེ་ལས་མཇུག་རྫོགས་པས་དེ་ལས། དེ་ཁར་གཞོན་པའི་སྡེབ་ད་བསུབ་ད་ད་ལྟོ་རྒན་རྒས་མེན་སྨ་རེ་ལགས། དང་ཕུ་སྐྱེས་པའི་ཡབ་ཆེན་ཟེར་སླབ་པའི་ད་རེས་ངོ་ཐོག་གཞོནམ་ཟེར། ང་བཅས་ཨ་ནི་སྦེ་ཨ་ཙི་མི་མ་འདྲཝ་ཅིག་ཡོད་པས་ལགས་ང་བཅས་ཀྱི། ཏེ་ག་གིས་བཞེས་སྒོ་མངམ་སྦེ་བཞེས་ཚུགས་ལགས། བཞེས་སྒོ་མངམ་སྦེ་ཨ་ནི་གིས་ཟ་འོང་ཨ་ནི་ཨ་ནི་ར་ང་ལས་སླབ་སྦེ་ང་ཟ་ཚུགས་ལགས། བཞེས་སྒོ་འདི་ཏེ་མ་པ་ལས་བཞེས་སྒོ་འདི་ཟ་ནི་གི་འབད་དོ་བ་དེ་ལགས། ཆང་འཐུང་མི་སྦེ་ག་གིས་ངུ་ལགས། ཨ་ནི་མི་ཨ་ཕ་ཁོ་ངུ་ལགས། ཨ་ནི་ཨ་ནི་ལགས་ཆང་འཐུང་ངུ་མི་འདི་ཨ་ནི། ཆང་འཐུང་ངུ་མི་འདི་ཨ་ཕ་འདི། ཨ་ནི་ཨོ་རྒྱན་རྡོ་རྗེ་ཨ་ནི་མི་ཁོ་ངུ། མ་འཐུང་རུང་ངུ་ཡི་ལགས་ཁོ་ཡི་འདི་ཁྲེ་ཁྲེ། ལགས། ངུ་ནི་ལུ་འདི་ཏེ་ཆང་འཐུང་དང་མ་འཐུང་སོ་ཡོདཔ་འདི་རང་ག་ངུ་ངུ་མནོ་ཅིག་ངུ་ནི་འདི་བ་ཏེ་འདི་ཏེ། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། དེ་འབདཝ་ཅིག་ད་ལྟོ་གི་ཨ་ནི་ང་བཅས་རྩེདམོ་འདི་ད་ཨ་ནི་ཅིག་མཇུག་བསྡུ་ནི། དེ་འབདཝ་ལས་དྲི་བ་ཅིག་ད་ང་བཅས་ར་ཨ་རྟག་ལུ། ཏེ་ད་ཨ་རྟག་གི་འདི་ད་ཨ་རྟག་ཁའུ་ཅིག་ཟེར་མི་འདི་ད་རེས་ལོག་ཤུལ་ལས་དར་ཁྱབ་འགྱོ་འགྱོཝ་མས་པ་སྨོ་ལགས། ཏེ་འདི་ཧེ་མ་བཟུམ་ཅིག་འབད་བ་ཅིན་འབྲུག་པ་བླ་མ་ཟེར། ཏེ་འདི་ག་དེ་སྦེ་དར་ཁྱབ་འགྱོ་འགྱོཝ་ཨིན་ན་ཅིག། ད་ཨ་ནི་སྐོར་ལས་གཞན་མི་རེ་རེ་གཉིས་གཉིས་ཀྱིས་སླབ་སླབ་མི་ང་། ཏེ་ད་རེས་འབདཝ་ད་རབ་རྒྱས་ཀྱིས་ང་ལུ་དྲིཝ་མས། ད་འབྲུག་པ་བླ་མ་ཟེར་མི་འདི་ཧེ་མ་ང་མར་མའི་སོར་ལུ་དགེ་སློང་སྦེ་སྡོདཔ་ད་ལུ་དར་ཁྱབ་འགྱོ་སྟེ་གི་སྦེ་ཡོད་ཟེར་ཞུ་དོ་ལགས། ལགས། ད་འབྲུག་པ་བླ་མ་ཟེར་མི་འབདཝ་ད་ཏེ་འབདཝ་འདི་ཚུ་གིས་ང་ལུ་འབྲུག་པ་རིན་པོ་ཆེ་ཟེར་འབོ་འོང་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་ཙག་ཅིག་ག་གིས་སྐྱེ་ཡི་ག་ཁྱེད་ཀྱི་རྣམ་ཅོ་རྩ་བར་སྐྱེ་སྐྱེ་འོང་ནི་མས། ཏེ་རེ་ཏེ་ད་རེས་ལོ་རྒྱུས་ཅིག་ཐོན་ནི་འདུག། ཏེ་མ་པ་བླམ་འདི་མེན་ལགས། ཏེ་ཨིན་དེ་ར་འབད་རུང་ཁོང་གི་མིག་ཏོ་ཁ་ལུ་ཏེ་བློ་སླབ་གེ་ཧེ་མ་སྨོ་ཤིག། ཁོའི་ཁྱིམ་ནང་ལྟོ་དང་ཇ་མ་པ་ལས་མེདཔ་འོང་ནི་མས་ཟེར་སྨོ། གནམ་མེད་ས་མེད་ད་རེས་ནཱ་ཨ་ནི་ཛའུ་འདི་ཚུ་ཐུག་པ་ས་ས་སྦེ་ད་ཨིན་བ། ནེམ་ཅིག་འདི་མ་འབད་མེན་ན་སྨོ། ཏེ་ཨ་ནི་འབད་ནི་འདི་གིས་ཏེ་རོགས་འབྲུག་པ་རིན་པོ་ཆེ་ཟེར་འབོ་ཡི་ལགས་མ་པ། ལགས། ཏེ་ཨ་ནི་ཁུངས་ག་ར་བཀལ་སྡོད་པ་ཅིན་ཏེ་མི་བཟོ་ལགས། ལེ་ཤ་ཡོད་ལགས་གསུངས། ལགས། ད་ཨོ་རྒྱན་ཚེ་རིང་ལུ་ལགས། ཏེ་ད་ནཱ་ནཱ་རོ་གི་རྒཔོ་སྦེ་བཅའ་མར་གཏོགས་ནི་ཨིན་པས་ཟེར་ང་བཅས་ཨ་ནེམ་ཅིག་གོ་ཡི་ལགས། ཏེ་ད་ཁྱོད་རའི་རེ་བ་ག་དེ་སྦེ་ཡོད་ག། ཏེ་རྒཔོ་སྦེ་ཐོབ་ཞིནམ་ལས་ཏེ་ག་དེམ་ཅིག་ཐོབ་འགྱོ་ཞུ་བ་ཅིན་གློག་བརྙན་ནང་ལས་ཕར་བཅའ་མར་གཏོགས་ཏེ་གི་སྦེ་ག་དེ་སྦེ་ར་སྡོད་ནི་ཨིན་ན། ཨ་ནི་སྐོར་ལས་ཅིག། ད་ཨ་ནི་རྒཔོ་འབད་ནི་གི་ནང་འདི་རང་རྐྱངམ་གཅིག་གིས་ཐོན་འགྱོ་བ་མི་བཏུབ་པས་ལགས། ཕྱེད་ཀ་འདི་མི་སེར་གྱི་ཁ་ཐུག་ལས་ད་འབདན་ཁྱེད་ཀྱིས་ཏེ་འབད་དེ་སྦེ་འོང་པ་ཅིན་ཕན་ཐོགས་ནི་མས་ཟེར་མི་སེར་གྱིས་སྦེ་སླབ་འོང་དགོ་པས་ལགས། ལགས། ཨ་ནི་ཅིག་ཕྱེད་ཀ་རོགས་ལས་ད་ ཕྱེད་ཀ་ཅིག་རང་གིས་འབད་རུང་ཏེ་འབད་དེ་སྦེ་འབད་བ་ཅིན་ཏེ་འདི་ནང་ལུ་གྲུབ་འབྲས་ཅིག་སྟོན་ཚུགས་པ་ཅིན་དགེ་བ་འདི་དཔེ་སྟོན་ཅིག་སྦེ་བཟོ་ཚུགས་པ་ཅིན་མནོ་སྟེ་སྦེ་ཏེ་མནོ་བསམ་དེ་སྦེ་བཏང་སྟེ་སྦེ་འགྱོ་འགྱོཝ་ཨིན་ལགས། ད་ཨ་ནི་འབདཝ་ད་ག་དེམ་ཅིག་སྦེ་ཐོབ་སྟེ་སྦེ་ཡར་སོང་པ་ཅིན་ཏེ་འདི་ནང་ར་ལཱ་ཤུགས་བཏོན་དགོ་ལགས། ཕར་མར་དྭངས་ཆུ་ས་མར་ཉ་བཟུང་ནི་དང་ཤར་ཁོ་ཐང་ཁར་གླང་རྨོ་ནི་གཉིས་གཅིག་ཁར་སྦེ་འགྱོ་མི་བཏུབ་པས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་སྦེ་རྩ་ཚུ་གྲུབ་ཚུགས་པ་ཅིན་ཏེ་ཨ་ནི་དགེ་བ་གི་ལཱ་འདི་ར་འབད་ནི། དེ་ལས་གློག་བརྙན་རྩིས་པའི་སྐབས་སུ་ལུ་ཏེ་རང་གི་དུས་ཚོད་འདི་རྫོགས་འབད་ཞིནམ་ད་ཏེ་གློག་བརྙན་ནང་ལུ་ཨ་ནཱ་ལས་ལོག་ནི་ལགས། ལགས་ལགས་ལགས། ད་ཨོ་རྒྱན་རྡོ་རྗེ་ལུ་ལགས། ཏེ་ད་ནཱ་གིས་འདི་ཁར་ཕར་ཕྱི་རྒྱལ་ལུ་འགྱོཝ་ད་ལུ་གསུང་ཅིག་འདུག་པ་ལགས། མར་ནིའུ་ལྡི་ལི་ལུ་ད་ང་བཅས་ར་རྒྱ་གར་མར་ནིའུ་ལྡི་ལི་ལུ་ལྷོདཔ་ད་ལུ་ཏེ་ད་ང་བཅས་ཨ་ནི་ཨེམ་བ་སི་ལུ་ལྷོདཔ་ད་ང་བཅས་ཨ་ནི་ཅིག་འབད་དགོ་སྨོ་ཤིག་ལགས། བ་ཡོ་མེ་ཊིགསི་ཨ་ནི་ཅིག་རྐྱབ་དགོ་པས་ལགས། ཨ་ནི་སྐབས་སུ་ལུ་ཏེ་ནཱ་གིས་རྒྱལ་ཁབ་གཉིས་ཀྱི་མིང་བཏོན་ཏེ་གིས་སྦེ་གསུང་ལོ་རྒྱུས་སླབ་པའི་གི་གསུང་ཅིག་གོ་ཡི་ཟེར་ལགས། ཨིན་པས་ལགས། ད་ང་བཅས་ཀྱི་བློ་མ་འདྲཝ་ཡོད་ཚད་ཅིག་ག་ར་རབ་རྒྱས་ཀྱིས་གོ་ཤེས་ནུག་ཁོ་ར། ད་སླབ་ར་སླབ་དགོ་པས། མ་པ་ད་ང་བཅས་ར་རང་ཡོན་ཏན་མེད་ག་ནི་མེད་མི་མི་ཅིག་ཨིན་ཏེ་ར་འབད་རུང་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་སྦེ། ལགས། ཏེ་ད་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་གྱི་སྐབས་ལུ་ང་བཅས་ར་ཕྱི་རྒྱལ་ཁབ་ལུ་ཡོད་མི་གི་ང་བཅས་ར་འབྲུག་པའི་གི་མི་འདི་ཚུ་ཏེ་ང་བཅས་ར་ཚར་གཅིག་ག་ར་སེམས་དགའ་ནི་གི་དོན་ལུ་ང་བཅས་ནཱ་ལས་མར་འབྲུག་གློག་བརྙན་ཚོགས་པའི་ནང་ལས་ང་བཅས་ར་ཏེ་རྒྱལ་ཁབ་རེ་ནང་ལུ་མི་ལྔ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 ་འབད་མི་ཅིག་ན་ཧིང་གཞེས་ཧིང་ལས་ཏེ་བཏང་སྟེ་འགོ་བཙུགས་ཅི་པ་ལགས། ལགས། ཏེ་འགོ་དང་པ་གི་འདི་ཏེ་ད་ང་ཕར་ཨ་མི་རི་ཀ་ལུ་ག་རི་བཅར་ནུག་ལགས། ལགས། མི་དབང་མངའ་བདག་རིན་པོ་ཆེ་ཏེ་ཨ་ནི་ད་ཕར་ཨ་མི་རི་ཀ་ལུ་འབད་བའི་སྒང་ལས་ཏེ་ཕར་ག་ར་ཕྱི་གླིངཔ་འོང་ནུག། ནཱ་ལས་ར་ཨིང་ལིཤ་ཚིག་ཐེངས་ལྔ་འབད་མི་ཅིག་གནམ་མེད་ས་མེད་སྦྱང་བ་འབད་དེ་ང་ར་གིས། ལགས། སྦྱང་བ་འབད་དེ་མར་ལྡི་ལི་ལྷོདཔ་ད་མར་གྱི་ང་བཅས་མར་གྱི་ཨ་ནི་ག་ཅི་ལོ་ཨིན་ཊར་བིའུ་ཟེར་མི་འདི་རྐྱབ་ས་ནང་ལུ་ལྷོདཔ་ད་མི་ནང་ལུ་མིན་འདུག། ཏེ་ཡར་ལས་མར་ང་བཅས་ཀྱི་ལམ་ལུགས་དང་འཁྲིལ་ཏེ་སྦེ་འབདཝ་ད་ལུ་ཏེ་མར་ཨིན་ཊར་བིའུ་རྐྱབ་དགོཔ་མས། མ་པ་འདི་ང་བཅས་ར་ཏེ་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་འདི་གིས་ཏེ་དེ་ལུ་གནམ་མེད་ས་མེད་ཅིག་ང་བཅས་ར་ཉེན་ག་ཅི་ལོ་སྟབས་མ་བདེཝ་ག་ནི་མིན་འདུག། ཕྲང་ཕྲང་ས་ར་ཐོབ་པས་ལགས། ལགས། ཨིན་རུང་ཏེ་ཕར་ཨ་ནི་སྦེ་སྡོདཔ་ཅིག་རུང་ཕར་ལས་ཚུར་ང་བཅས་ལྔ་ཡོད་པ་ཏེ་ལགས། ང་བཅས་ལྔ། ལགས། ང་ཨོ་རྒྱན་དཔང་འདྲེན། དེ་ལས་ང་བཅས་ཀྱི་འཁྲབ་རྩེདཔ་བཙན་ཇོ། དེ་ལས་མོན་རྫོང་ལྷམོ། དེ་ལས་མོ་འཁྲབ་རྩེདཔ་བསོད་ནམས་ཆོས་སྐྱིད་ང་ཨིན། ལགས་ལགས། ཨ་ནི་གི་གྲས་ལས་ཀོ་ལི་ཕི་ཀེ་ཤཱན་མཐོ་ཤོས་ར་ང་མས། ཡོན་ཏན་མཐོ་ཤོས་ར་ང་། ང་མེན་ན་ལྷོདཔ་ཅིག་དྲིས་སྨ་རེ། ཡར་ལས་མར་སྦེ་དྲིཝ་མས། ཧེ་མ་ར་མོན་རྫོང་ལུ་དྲིས་ཏེ་ཁྱོད་ཧེ་མ་ལས་རྒྱལ་ཁབ་ག་ཏེ་ག་ཏེ་སོང་ཡི་ཟེར། དེ་ལས་མོ་ཡང་གཉིས་ན་གསུམ་ན་ཅིག་སླབ་དེས། དེ་ལས་བསོད་ནམས་ཆོས་སྐྱིད་ལུ་དྲིས་ཏེ་མོ་ཡང་གཉིས་གསུམ་ཅིག་སླབ་དེས། དེ་ལས་ཨོ་རྒྱན་དཔང་འདྲེན་ལུ་དྲིས་སྒང་ལས་པ་གྱངས་ཁ་མེདཔ་ཅིག་སླབ་འདུག་གོ། ཨ་ནཱ་དང་ཨ་ནཱ་ཐོན་སོ་ལོ། ཨ་ནཱ་དང་ཨ་ནཱ་ཐོན་སོ་ལོ་ཟེར། ཏེ་དེ་སྒང་ལས་ད་ང་ཡང་ཏེ་ང་བཙན་བྱོལ་ལུ་སླབ་ཅི། ཝ་ཁོ་ར་ང་ཕར་བེང་ཀོག་སོང་ཡི་ཟེར། བེང་ཀོག་མེན་ཨ་ཐའི་ལེནཌ་ཨིན་ལོ། ཏེ་ཕར་འདི་སོང་ཡི། ཏེ་ད་རེས་ནཱ་ལྷོད་མི་འདི་ས་གི་ནཱ་གི་འདི་ཨིན་དེས་ཟེར་སླབ་དགོ་ཟེར་མས་པ་ཏེ། ཨེ་ཟེར་ཏེ་དོ་ང་དེ་སྒང་ལས་ནཱ་ཐག་ཐག་ཡར་སོང་ཡི་སེམས་ཁ་ལུ་སྨོ། གཉིས་ལས་ཀྱི་སླབ་དགོཔ་མིན་འདུག་པ་ཏེ། དེ་ལས་བཙན་བྱོལ་ལུ་དྲིས། བཙན་བྱོལ་གྱིས་སླབ་ཚརཝ་ཅིག་ངེ་གུ་དྲིས་ཏེ་ང་ལུ་དྲིས་ཏེ། ཡར་ལས་མར་ད་ལྟོ་བརྗེད་སོང་ནུག་ཁོང་གིས་སླབ་མི་འདི་ང་གིས། ལགས། ག་ཏེ་ག་ཏེ་སོང་ཡི་ཟེར་མི་འདི་ཧེ་མ་ཁོང་ལུ་དྲིས་དྲིཝ་འབད་ནི་ང་ཧ་གོ་ཡི་པ་ཏེ། ལགས། དྲིཝ་ཅིག་ང་ར་ཏེ་ད་རྒྱལ་ཁབ་གཉིས་ལས་ཀྱི་སླབ་མི་དགོ་པས་མནོ་གནམ་མེད་ས་མེད་བློ་བདེ་སྡོདཔ་མས་ཟེར། ཕྲང་ཕྲང་ས་Indian and Thailand ཟེར་སླབ་མི་འདི་ཨེནཌ་འདི་མ་བཙུགས་པར་ཨིན་ཌི་ཡན་ཐ་ལི་ལོ། ཨིན་ཌི་ཡན་ཐ་ལི་ནང་སོང་ཡི་ཟེར་མས་པ་ཏེ་རོགས་ཁོ། ལགས། ཨ་ནི་སླབ་ཅིག་ཆ་འཇོག་གྲུབ་སོང་ཡི། Safe journey. See you ཟེར་བ་ཅིན་ཏེ་ང་བཅས་འུ་རུ་ཟེར་འཕུར་ཡར་སོ་ཡི་ལགས་མར་ལས། དེ་ལས་ནཱ་ལས་མར་སོང་ཡི་སྨ་རེ། མར་ཨ་མི་རི་ཀ་ལུ་ང་བཅས་མར་ལས་རིམ་འདི་ཚུ་ག་ར་སྟོན་ཚརཝ་ད་ངེའི་ཨིང་ལིཤ་ལྔ་པོ་འདི་སླབ་ར་མ་ཚུགས། སི་ཊོག་ནང་ར་ལོག་ནཱ་འབག་ཐོན་ཡི་ལགས། ཨེ་ལགས། དེ་འབདཝ་ཅིག་ད་ད་ཤུལ་མམ་གྱི་ལས་རིམ་འདི་ང་བཅས་ར་གི་རྩེདམོ་རྩེ་ནི་གི་ལས་རིམ་ཅིག་ཨིན་ལགས། ད་རུང་རྩེདམོ་རྩེ་ནི་གི་ལས་རིམ་འདི་ག་ཅི་སྨོ་ཟེར་བ་ཅིན་ང་བཅས་རྩེདམོ་འདི་རྣམ་འགྱུར་གྱི་རྩེདམོ་ཟེར་མི་ཅིག་ཡོད་ལགས། ལགས། ད་རྣམ་འགྱུར་གྱི་རྩེདམོ་འདི་ནང་ལུ་ང་རའི་ཁ་ཐུག་ལས་ཨ་ནི་མཐོང་སྣང་རེ་རེ་ཕུལ་འོང་ལགས། མ་པ་མཐོང་སྣང་གསརཔ་ཅིག་ག་ནི་མེད། འདི་ག་ནཱ་ནཱ་བུ་གནང་མི་གི་གློག་བརྙན་འདི་ཚུ་རྩེད་གནང་མི་གི་གློག་བརྙན་འདི་ཚུ་ནང་ལས་ར་ཨིན་ལགས་མཐོང་སྣང་འདི། ད་དང་པ་ར་ད་ཨ་རྟག་ལུ་ཨིན་མས་ལགས། ད་རུང་ཨ་ནི་འགན་ཁུར་འདི་ཡང་ད་ད་ལྟོ་ག་དེ་སྦེ་རྩེད་དགོཔ་སྨོ་ཟེར་བ་ཅིན་ད་ཨ་རྟག་ཁའུ་ཅིག་གི་གློག་བརྙན་ནང་ལས་ར་ཨིན་པས། དེ་ཡང་འདི་ག་མེ་ལོང་ནང་ལུ་བལྟ་སྟེ་གི་སྦེ་ད་ཁྱོད་ལུ་ཐོན་པའི་གི་གློག་བརྙན་ཨ་ནི་ཅིག་འབོ་ལགས་མཐོང་སྣང་ཅིག་ཨ་ནི་ཅིག Hey, director, ཐུབ་པས་ག་ཟེར་སླབ་འོང་། ཟེར་ཨ་ནེམ་ཅིག་ཡང་ན་ཁོ་ཡང་ཡོད་པ་དེ་ཨ་ཕི་ད། ཨ་ནི་རུ་ཏུ་རུ་ཏུ་གིས་ཅིག་མེན་ན་ལགས། དེ་མ་པ་རུང་ཨ་ནི་ང་བཅས་ར་གློག་བརྙན་རྩེད་མི་ཚུ་བློ་བཙོང་སྟེ་སྦེ་བཟོ་བཟོ་བའི་གི་ཚིག་ཅིག་ཨིན་མས་པ་ལགས། ད་ཨ་ནི་འདི་ང་བཅས་མར་ལས་ཡར་ཏེ་ཚོདམ་འདི་ཏེ་ཐུག་ས་ཡི་ར། ཨའོ་ཁོ་ར་སྦྱིན་བདག་གི་བཞེས་སྒོ་འདི་མེན་ཏེ། ལྷ་པ་ཟེར་མི་འདི་རྩ་ལས་ར་མིན་ནུག་ཏེ། ནོར་རྒན་རྒས་རྒན་རྒས་ཅིག་ཨིན་དོ་མས། ཏེ་ཨ་ནཱ་བུམོ་བཟུམ་སྦེ་ཀྱིས་སྐྱེས་ར་མ་བཞག་ནི་ཅིག་ར་མས་ཏེ་ཟེར། ཨ་ནེམ་ཅིག་ར་ཨིན་ཏེ་ལགས། ཨ་ནེམ་ཅིག་མས་ཏེ་ང་བཅས་བཟོ་ལྟ་ཁམས་ལོག་ཨིན་ལགས། ལགས་དེ་ལས་ད་ཨོ་རྒྱན་རྡོ་རྗེ་ལུ་ཏེ་ད་ནི་མགུ་སྐོར་ནང་ལས་ལགས། མགུ་སྐོར་ནང་ལུ་ ད་གུ་པཱརཊ་ཝན་ཨིན་མས་སྨོ་ཤིག་ལགས། ཨ་ནཱ་ལུ་ཏེ་ད་ཕོ་རྒནམ་དང་གཅིག་ཁར་ཁྱོད་ཏེ་ཐད་རི་ར་འགྱོ་ཚུགས་པའི་གི་མཐོང་སྣང་ཅིག་ཡོད་པ་ལགས། ཨ་ནི་གི་ མགུ་སྐོར་ནང་ལུ་ངེའི་ཕོ་རྒནམ་མེན་པ་ཡ་ལགས། ཨ་ཞང་ཨིན་མས་སྨོ་ལགས། ཨ་ཞང་ཨིན་མས། ཨ་ཞང་ཨ་ཞང་། ཏེ་ད་འདི་ནང་ལུ་ཞུ་ཚུགས་པའི་གི་འདི་ཁྱོད་མི་ཡང་ཟ་ཡི་ན་ཟེར་མི་གི་ཨ་ནི་བཟུམ་ཅིག་ ཨ་ནི་ལྕགས་བརྡུང་ས་ཨིན་མས་ལགས། ལྕགས་བརྡུངམ་ད་ལུ་ངེ་གི་ཨ་ཞང་འདི་ཕུར་པ་འཁྲིལ་ལས་སྦེ་ཏེ་ང་མར་ལས་ཨ་ནི་སྦེ་ག་ཅི་ལོ་ལྕགས་འཛིནམ་བཏབ་ཤེས་མི་སྦེ་མས། ཕུར་པ་འཁྲིལ་ལས་འདི་ཕར་ལས་ལྕགས་འཛིནམ་བཏབ་ཤེས་མི་སྦེ་ཕུར་པ་འཁྲིལ་ལས་འདི་ཏེ་ང་ནཱ་ལས་མར་ཐོཝ་བླུག་མི་མས་ཟེར་ལགས། ལགས། ཐོཝ་བླུག་མི་སྦེ་ང་ཐོཝ་འདི་ཡར་འཐུ་བླུགཔ་ད་ར་དེ་ལས་ཏེ་ཁོ་གནམ་མེད་ས་མེད་ཚོགས་བརྡ་བཏངམ་མས་པ། ཏེ་ཚ་ཁ་ག་ནི་མི་ཚུད་པས་ཟེར། ལགས། ཤོད་ཟེར་ཏེ་གནམ་མེད་ས་མེད་ཚོགས་བརྡ་བཏངམ་མས། ཏེ་ང་ལ་སླབ་པས་ཁོ་ལུ། པ་ཏེ་ཨ་ཞང་གིས་ང་ལུ་ཏེ་སུ་ཉལ་མ་རནམ་ཡོད་པ་ཅིན་ཉལ་རང་ར་མ་རན་པ་ཅིན་ཏེ་ངེ་གུ་ལས་ཨ་ནཱ་ཤ་ཁམ་ཏོ་ཅིག་སྤོ་ཟ་ནི་མས་ཟེར་ལ་སླབ་པས། སླབ་སོང་པ་ཨ་ལུ་འདི་ཕར་ཅིག་སླབ་ད་ར་ཚུར་གཉིས་གཉིས་གསུམ་གསུམ་སླབ་མས་ཟེར་མས་པ། ཨ་ནི་བཟུམ་གྱི་ཚོགས་བརྡ་མཚམས་འདི་ཁོ་ག་ཏེ་མཐོང་ཐོབ་མེད་ར་ཟེར། ཧེ་མ་འདི་ལུ་ཨ་ནི་སྦེ་དོན་ག་ཅི་ལོ་ཕར་ལས་ཚུར་ལན་ཅིག་བཅད་རེ་བཏང་མ་ཚུགས་འདྲས་པ། ལགས། ཡུདཔ་ཅིག་ཁར་ཨ་ལོ་ཨ་ལོ་ཨ་ཙི་བཞག་ཤིག་ཟེར་མས། ཨ་ཙི་བཞག་ཟེར་བ་གིས་ཨ་ལོ་ད་ཅི་ཁྱོད་སླབ་ཚེ་ཉལ་མ་རན་པ་ཅིན་ཨ་ནཱ་ལས་ཤ་ཁམ་ཏོ་ཅིག་སྤོ་ཟ་ད་ཟེར་སླབ་མས། ད་ལྟོ་སོ་ང་ཚོགས་བརྡ་མཚམས་ཁམ་ཟ་ནུག་སླབ་ཤིག་ཟེར་མས་པ་ཏེ་ལགས་ཕར་ལས་ཚུར། ཨ་ནེམ་ཅིག་མས་ཏེ་ལགས་ད་ཕོ་རྒྱས། ལགས། བཏུབ་པས་མེན་ན་ཏེ་སྨོ་ལགས་ཨེམ་ཅིག་གིས། བཏུབ་པས་བཏུབ་པས་ལགས། ཏེ་མ་བཏུབ་པ་ཅིན་ད་རུང་སླབ་སྟེ་ང་བཅས་ད་རུང་ཐོན་འོང་ད་ལགས་ནཱ་ལས་ཕར་ལོ་རྒྱུས། ལགས། ནཱ་ལུ་དྲི་བ་ཅིག་ཏེ་ད་ཨ་རྟག་ལུ་ད་རུང་ཚར་ཅིག། ང་བཅས་ཀྱི་ཞིབ་འཚོལ་ལུ་ཅིག་ཏེ་ད་མི་ད་ཕར་ལས་མི་ཚུ་ལས་གོ་འབདཝ་ད་ལུ་ནཱ་ལོག་མར་མའི་སུར་འགྱོ་མི་ཟེར་ཏེ་མར་ཀལ་ཀ་ཊ་ལས་ཏི་རུ་ག་ར་བྱང་སྟེ་གི་སྦེ་ལོག་འོང་མི་གི་ལོ་རྒྱུས་ཅིག་གོ་ཡི། དེ་ག་དེ་སྦེ་འབདཝ་ཨིན་ན། དེ་རིང་དེ་ལས་ཡར་ད་ཨ་རུ་ནཱ་ཅལ་ལུ་འགྱོ་སྟེ་ཨ་རུ་ནཱ་ཅལ་ལུ་ལྷོདཔ་ད་ཏེ་ཡར་གྱི་རོགས་ད་མི་སྦོམ་ཅིག་གིས་བུམོ་ཅིག་དང་གཅིག་ཁར་ཏེ་ད་ཨ་ནི་སྦེ་སྡོད་པའི་གི་ལོ་རྒྱུས་ཚུ་ཡང་གོ་ཡི། དེ་ཚུ་ག་དེ་སྦེ་ཨིན་ན་ཅིག། ལགས། ཨ་ནི་ངེ་གི་དང་ཕུ་གི་ལོ་རྒྱུས་འདི་ཚུ་ཨིན་པས། ཏེ་ཧེ་མ་ང་ལོ་13་སྦེ་སྡོདཔ་ད་ཨིན་ཟེར་ཞུ་དོ་ལགས། ལགས། 13་སྦེ་སྡོདཔ་ད་ཏེ་ནཱ་དགེ་སློང་ནཱ་ལོག་མར་ད་འགྱོ་ནི་སྦེ་ཏེ་ཀལ་ཀ་ཊ་ལྷོདཔ་ད་ལུ་ཏེ་ཀལ་ཀ་ཊ་ལུ་གནམ་མེད་ས་མེད་ཆརཔ་ཤུགས་སྦེ་ར་རྐྱབ་སྟེ་ཏེ་ཀལ་ཀ་ཊ་ད་ལྟོ་ཡང་ཅིག་རེ་བཏང་མས། ཨ་ནི་ཊེན་སྒུག་ས་ཨ་ནི་ནམ་བར་13་ཟེར་འདུག་པ་ལགས། ཨ་ནི་ནང་སྒུག་སྟེ་སྡོད་ཡི་ལགས། དེ་སོང་མ་ཏེ་ངེ་གི་ནཱ་ཨ་ལུ་གསརཔ་ཅིག་ཡང་ཅིག་ནཱ་ལས་མར་འགྱོ་དོ་པ་ལགས། ཁོ་འདི་ཧིན་དི་ཁ་མ་པ་ལས་ར་མི་ཤེས་པས། ཏེ་ང་གིས་ཁོ་ལུ་སླབ་སྦེ་འགྱོ་འགྱོཝ་ཨིན། ཏེ་ཨ་ནཱ་རྒྱ་གར་འདི་ཚུ་གིས་ག་ཅི་གུ་ཅི་འབད་འོང་སྨ་རེ། ག་ཅི་གུ་ཅི་སླབ་འོང་། ཁྱོད་ཉན་ནི་མི་འོང་། ག་ཅི་ར་སླབ་སྟེ་འབད་རུང་ཁྱོད་མ་ཉན་པར་ནཱ་ར་སྡོད་མས་ཟེར་སླབ་ཅི། ཏེ་ང་འདི་ཕར་རི་ཛར་ཝེ་ཤཱན་ཊི་ཀེཊ་བཏོག་པར་འགྱོ་སྦེ་ལོག་ལྷོདཔ་ད་ངེ་གི་ཆ་རོགས་ག་ཏེ་མིན་འདུག་ལགས། ཅ་ལ་ཡང་མིན་འདུག། དེ་སྒང་ཚདཔ་ཚི་སྦེ་པ་ང་གཉིས་ཆ་ར་ཧ་པན་རེ་རེ་རྐྱབ། ཏི་རུ་200 300་ཨིན་ན་ཅིག་སྡོམ་པ་གི་ནང་རྐྱབ་སྦེ་སྦེ་ཏེ་ཨ་ནི་སྦེ་སྡོད་སྡོདཔ་ཙམ་ཅིག་ཨིན། ཏེ་ཧ་ལམ་ཅིག་ཁ་ལས་ཏེ་ཁོ་ལུ་མགུ་སྐོར་རྐྱབ་སྟེ་གི་སྦེ་ཏེ་རྒྱ་གར་འདི་གིས་ཏེ་ག་ར་ཅ་ལ་སུཊ་ཀེསི་བེག་དྲུག་ཨིན་ན་ཅིག་ང་བཅས་གཉིས་བསྡོམས་སྦེ་ག་ར་འབག་ཡར་སོ་ནུག། ཏེ་ང་བཅས་གཉིས་ཏེ་ནེ་ཀེཌ་ར་ཡར་སོ་ཡི། དེ་ལས་ཨ་ནཱ་ལས་མར་འགྱོ་གེ་མནོ་བ་ཏེ་ཏི་རུ་260་ར་མས་ཧེམ་ཅུང་ནང་། ལགས། ཏེ་ཁོ་ནང་གནམ་མེད་ས་མེད་ཅིག་མིན་འདུག། དེ་ལས་བུང་སྒམ་འབད་མ་ཚུགས། དེ་ལས་ཕར་ལས་ཚུར་ཏེ་ཆརཔ་ནང་གནམ་མེད་ས་མེད་བུང་སྒམ་ངུ་ཡི་ར་ཏེ་ལོག་སྟེ་ཏེ་ང་བཅས་འབྲུག་པའི་གི་གེསཊ་ཧའུསི་ནང་འོང་སྟེ་གི་སྦེ་ཞག་གསུམ་དེ་ཅིག་མར་སྡོད་ཡི་ཟེར་ཞུ་དོ། ལགས། དེ་ལས་ཨ་ནཱ་ལས་ཏེ་གཞན་དེ་ཅིག་ང་ད་ལྟོ་ངེ་གི་ཉིནམ་གཅིག་ནང་ང་དང་གཅིག་ཁར་ལུ་དགེ་སློང་སྦེ་གཟིམ་མི་ཉིནམ་གཅིག་ནང་ལུ་གཟིམ་མི་ད་ལྟོ་མཁན་ཆེན་སྦེ་བཞུགས་ཏེ་ཡོད་ལགས། ཏེ་ང་འདི་འགྱོ་མ་ཚུགས་མི་འདི་ཏེ་ཨ་ནཱ་ལས་བརྟེན་ཏེ་ལོག་འགྱོ་མ་ཚུགས་ལགས། འགྱོ་མ་ཚུགས་པ་ལས་བརྟེན་ཏེ་ཏེ་ད་རེས་ཏེ་ང་བཅས་གློག་བརྙན་ལས་སྡེ་ནང་ལུ་ཏེ་ཨ་ནེམ་ཅིག་སྦེ་ལུས་དགོ་མི་འདི་གནད་དོན་ཨ་ནི་ཨིན་པས། དེ་མེན་པ་ཅིན་ང་གློག་བརྙན་ལས་སྡེ་ནང་མ་ལྷོད་འོང་། དེ་ལས་ཅིག་ད་ཅི་ཨ་རུ་ནཱ་ཅལ་གྱི་ལོ་རྒྱུས་ཅིག་གསུངས་ཏེ། ཏེ་ཨ་ནཱ་ལས་ཏེ་ང་ནཱ་ལོ་གཅིག་གཉིས་དེ་ཅིག་སྡོད་སྦེ་འབདཝ་ད་ལུ་ཡར་ལུ་བླམ་ངོ་ཤེསཔ་ཅིག་ཆད་ཅི་ལགས། བླམ་ངོ་ཤེསཔ་ཆད་དེ་གི་སྦེ་ཏེ་བླམ་དེ་གིས་ཡར་ང་རྟ་དབང་ལུ་འཁྱིད་འགྱོ་ཡི་ལགས། རྟ་དབང་ལུ་འཁྱིད་འགྱོ་སྦེ་ང་གིས་རྟ་དབང་ལུ་ལོ་ལྔ་སྡོད་ཡི། ཏེ་བླམ་དེ་ལུ་ཏེ་ང་བཅས་ཀྱི་ཨ་ནི་འབྲུག་སྦྱིན་བདག་ཅིག་གིས་སྒྲ་སྙན་ཅིག་ཕུལ་ཏེ་གི་སྦེ་འདུག། ཏེ་ཝའི་ཏེ་འབད་བའི་ཁ་ནང་སྦེ་གསུངས་ཏེ་ད་ཁྱོད་ཀྱིས་ཨ་ནི་སྒྲ་སྙན་དཀྲོག་མི་ཤེས་པ་ལོ། ཏེ་སྒྲ་སྙན་ཤེས་པ་ག་ཤེས་ནི། ང་གིས་ཨ་ནི་ཚེ་རིང་གཙང་མོ་རྩེ་ལ་ཟེར་མི་འདི་ར་ལེགས་ཤོམ་སྦེ་མི་ཤེས་ལགས། ཏེ་ང་གིས་ཨ་ནི་སྒྲ་སྙན་འདི་ཕབ་སྦེ་ཏོང་ལིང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 ་ཟེར་དཀྲོག་བལྟཝ་ད་པ་ཁྱོད་ཀྱིས་གནམ་མེད་ས་མེད་ཞབས་བྲོ་ཅིག་འཐེན་ནི་མས། ཁྱོད་ཀྱིས་ཞབས་བྲོ་འཐེན་ནི་མས། ད་ཁོང་གིས་ཨ་ནི་མར་ཡར་མོན་གྱི་གཡུས་ཁ་ལུ་ཏེ་ཧེ་མ་ལས་ཁོང་ར་གི་ཁ་སྐད་ནང་ལུ་ཞབས་བྲོ་འདི་མེད་ཟེར་ཨིན་པས། ཏེ་ཁྱོད་ཀྱིས་ཨ་ནི་ཞབས་བྲོ་འདི་བརྩམས་ཞབས་བྲོ་ཅིག་བརྩམས་ཏེ་གི་སྦེ་ཏེ་ཡར་རེ་ཌི་ཡོ་ནང་འཐེན་ད་ཟེར། ཏེ་བཏུབ་ཟེར་ཞུ་སྦེ་སྦེ་ཏེ་ཞབས་བྲོ་ཅིག་བརྩམས་ཏེ་གི་སྦེ་ཏེ་ང་གིས་ཡར་ཨོལ་ཨིན་ཌི་ཡ་རེ་ཌི་ཡོ་ནང་ལུ་འཐེན་ཡི་ཟེར་ཞུ་ནི་ལགས། ལགས། འཐེནམ་ད་ལུ་ཏེ་ཨ་ནི་ཞབས་བྲོ་འདི་ཚུ་ག་ར་ང་གིས་ཆོས་ཀྱི་ཚིག་ནང་ལས་སྦེ་འཐེན་འཐེནམ་འབད་ནི་འདི་གིས་ཏེ་རྟ་དབང་གི་གཡུས་ཁ་ལས་མར་ཨ་རྒས་ཨང་རྒས་བུ་ཚུ་གཞོནམ་བུམོ་འདི་ཚུ་ག་ར་གིས་ང་ལུ་གནམ་མེད་ས་མེད་དགའ། ཏེ་རྟ་དབང་མར་གཡུས་ཁ་ལས་མར་འགྱོཝ་ད་ཏེ་ང་ཁོང་གི་ལུགས་སྲོལ་ལས་ཏེ་ཆང་འདི་ར་བཙོ་སྟེ་དགོ་ལགས། ཏེ་ལོག་ལྷོདཔ་ད་ལུ་ཏེ་ང་མལ་ཆ་ནང་ར་མི་ལྷོད་ལགས། གཅིག་གིས་ཕར་འཐེན་ཆང་བླུགས། གཉིས་ཀྱིས་ཕར་འཐེན་ཆང་བླུགས། ཆང་མ་འཐུང་པ་ཅིན་ཁོང་གིས་གནམ་མེད་ས་མེད་ཨ་ནི་སྦེ་ག་ཅི་ལོ་སེན་མོ་བཏབ་སྟེ་ལགས། སྤོ་བཅོམ་བཏབ་སྟེ་ཡ་ལགས། ཏེ་ཨ་ནི་སྦེ་འབད་འབད་འབདཝ་སྒང་ལས་དེ་ལས་ཨ་ནཱ་ལས་ཏེ་ཡར་རྟ་དབང་ལུ་ཏེ་ང་གིས་ཞབས་བྲོ་འཐེན་མི་ཅིག་སྦེ་ཏེ་ཨ་ནི་སྦེ་མིང་གཏམ་འདི་ཨ་ནི་སྦེ་ཁྱབ་སྟེ་ཡོད། ཏེ་ད་ཅི་ཡར་དཔོན་གྱི་བུམོ་ཅིག་ཨིན་ཟེར་གསུངས་ཏེ་ད་དཔོན་གྱི་བུམོ་འདི་ད་ཞུ་དོ་ཡང་མི་རུང་འོང་། ཏེ་ཨ་ནི་དཔོན་འདི་ད་ལྟོ་འཛམ་གླིང་ནང་ཡང་མེད་པའི་གི་ལོ་རྒྱུས་ཅིག་གོ་ཡི། ཏེ་ཨ་ནི་སྦེ་འབདཝ་ད་བུམོ་འདི་ཏེ་ད་ཨ་ལུ་གཉིས་དེ་ཅིག་སྐྱེས་ཏེ་གི་སྦེ་ཏེ་ཡར་ར་སྡོད་ནུག་ཟེར་ཞུ་ནི། ཏེ་ན་ཧིང་གཞེས་ཧིང་མེན་པས། ཨ་ལུ་འདི་ཨ་རྟག་གི་མེན་ག། ལོ་ཧ་ལམ་ཡར་སོ་ཡི། ལོ་ཕྱེད་དེ་སྐོར་ར་ཕྱེད་དེ་སྐོར་ར་ཤུ་ཊིང་རྐྱབ་པར་ཏེ་ཡར་འཁྱིད་འགྱོ་ཡི་ལགས་ང་གིས། འཁྱིད་འགྱོཝ་ད་ལུ་ཏེ་ཨ་ནི་བུམོ་འདི་གིས་ཏེ་ང་ངོ་མ་སྦེ་ཆད་པ་འདི་མ་འོང་། ཏེ་ཨ་ནི་སྦེ་འབདཝ་ད་ཇུསི་དང་བིས་ཀུཊ་དེ་ལས་ཨ་ནི་རོག་རོག་ཨ་ནེམ་ཅིག་བཀལ་སྦེ་སྦེ་དེའི་ཐོག་ཁ་ལུ་ཁ་དར་ཅིག་ཕུབ། དེ་ལས་ཀཱཌ་ཅིག་བཀལ་སྦེ་བཞག་ནུག། ཏེ་ག་ཨིན་ན་མནོ་བལྟ་སོང་མས། ག་ཨིན་ན་མནོ་བལྟ་སོང་མས། ཏེ་ད་མ་མོ་གིས་བཀལ་བཞག་ནུག་ཟེར་ཞུ་ནི། ལགས། ཏེ་འོ་འདི་མ་པ་ལས་ར་ཆད་མ་ཚུགས་ཟེར་ཞུ་དོ་ལགས། ལགས། ཨ་ནེམ་ཅིག། ལགས། ཞུ་ནི་ཡོད་ག་ལགས། ནཱ་ཨོ་རྒྱན་ཚེ་རིང་དང་ཨོ་རྒྱན་རྡོ་རྗེ་གནམ་མེད་ས་མེད་ཅིག་ནང་དེ་གསུངས་ཏེ་ད་ག། ཕར་ལས་སླབ་དེས་ལགས་ཕོ་རྒནམ་གིས། ང་འདི་ག་ནི་ཡང་མ་སླབ་པར་ནཱ་ཙང་ཙ་སྡོད་ཅི་ལགས་ད་ཅི། མ་པ་དཔེ་ཆ་སྦེ་ར་ཞུ་དེས་ལགས། ཞུ་ནི་འདི་ནང་ལས་ཕར་ཕར་ལས་ཚུར་ཁོ་ལུ་ག་ར་དགའ་དོ་འོང་མས་ལགས། ཏེ་བསྡམས་བཞག་མི་འདི་རོག་རོག་ཅིག་ལོ། ཁ་བརྡ་འདི་དེ་གུ་ཏག་ཏག་མེན་མེན་སྤུབ་བཞག་དོ་ལགས། ཏེ་ཨ་ནི་འབད་ནི་འདི་ཨ་ཙི་ཙི་ང་ར་དོགས་པ་ཆགས་ཅི་སྦེ་ཁོ་ལུ་ཧིང་ལས་ར་འདི་དགའ་དགའཝ་མེན་མེན་ཟེར་ང་ར་མནོ་བསམ་བཏང་སྦེ་སྡོད་སྡོདཔ་ཨིན་ལགས། རྣམ་འགྱུར་ཨ་ཙི་ཕྱི་ཁར་ཐོན་ཡར་སོཔ་མས། ལགས་སོ། ད་ཨོ་རྒྱན་ཚེ་རིང་ལུ་ཏེ་ད་འདི་ག་འབད་བ་ཅིན་ཨོ་རྒྱན་ཚེ་རིང་སྨོ་ལགས། ཕྱག་ལཱ་ཏེ་རོགས་ནཱ་ང་བཅས་ར་རྒྱལ་གཞུང་འཆམ་དང་ཟློས་གར་ནང་ལུ་བཞུགས་འབདཝ་ད་ལུ་ཏེ་ད་འགན་ཁུར་ཅིག་ད་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་ར་ཨ་ཙརྱ་ཟེར་ད་ཨ་ཙརྱ་སྦེ་འགན་ཁུར་ད་ཨ་ནི་ཚུ་གནང་གནང་བའི་གི་ལོ་རྒྱུས་ཅིག་སྦེ་གོ་ཡི་ལགས། འདི་བདེན་ག་མི་བདེན་ག་ཅིག། འདི་བདེན་པ་ཅིན་ཏེ་ད་ཉམས་མྱོང་ཚུ་ག་དེ་སྦེ་ཐོབ་ཅི་ག། འདི་ཨ་ཙི་ཅིག་གསལ་དགོ་པས། ཨ་ཙརྱ་ད་རེས་ནངས་པ་འབད་བ་ཅིན་ཨ་ཙརྱ་མེན་ལགས། ཨ་ཙརྱ་རྐྱབ་མི་མེན་ལགས། ཨ་ཙརྱ་རྐྱབ་མི་འདི་སློབ་དཔོན་ཕུར་པ་འཕྲིན་ལས་ཨིན། ཨེ་ལགས། འགན་ཁག་སོ་སོ་ཨིན་ལགས། ཨེ་ལགས། ད་མ་པ་ང་བཅས་ར་གི་སྤྱིར་བཏང་གི་ཏེ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་ནང་ལུ་ལྷོད་ཞིནམ་ལས་ཏེ་འཆམ་འདི་ག་དེ་སྦེ་འགོ་བཙུགས་ཅི་སྨོ་ཟེར་བ་ཅིན་རོགས་ཕར་གྱི་སྦྱོང་བརྡར་དང་འཁྲིལཝ་ད་ལུ་དང་པ་ར་འཆམ་ནང་འཛུལ་མི་ཚུ་དུས་ད་འདི་བདུན་ཕྲག་གཅིག་ནང་མཇུག་བསྐྱལ་དགོ་པས་ལགས། ལགས། ཏེ་ཞབས་ཁྲ་ནང་འཛུལ་མི་འབད་བ་ཅིན་བདེ་སྐྱིད་ཀྱི་ཉི་མ་ཤར་ལས་ཤརཝ་ཟེར་མི་འདི་བདུན་ཕྲག་གཅིག་ནང་མཇུག་བསྐྱལ་བ་ཅིན་ཏེ་ཕར་གྱི་མཆོང་རྒྱུ་འདི་ཨ་ནི་མས་ལགས། དེ་ལས་ཕར་ཚུདཔ་མས་ལགས། ཏེ་ཤེས་ཚད་འདི་ཨ་ནེམ་ཅིག་ཟེར་བལྟ་ནི་མིན་ནུག། ལགས། ད་ཨ་ནི་འབདཝ་ད་ལུ་ཏེ་ང་གིས་བདུན་ཕྲག་གཅིག་ནང་བསྐྱལ་ནི་ཕར་བཞག་ཡོདཔ་ཅིག་ཟླཝ་དྲུག་དེ་ཅིག་ནང་ངེའི་འཆམ་འདི་བསྐྱལ་མ་ཚུགས་པར་ལཱ་ཁག་རྐྱབ་ཅི་ལགས། ཏེ་ཨིན་དེ་འབད་རུང་དེ་ཁར་ཨ་ཙི་ཙི་ཏེ་འཆམ་དང་ཞབས་ཁྲ་ནང་འཛུལ་མི་ཉུང་སུ་ཅིག་སྦེ་ང་ར་ལུ་སྤྲོ་བ་འདུག་ཟེར་སླབ་སྦེ་ཏེ་ཕར་ལས་རོགས་སྐྱིད་སྡུག་བཟུམ་ཅིག་སྦེ་ཏེ་དེ་སྦེ་བཞག་ཅི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཕན་ཐོགས་དང་ཨ་ཙརྱ་ནང་ལྷོད་དགོ་མི་འདི་སྤྱིར་བཏང་གི་དང་འཆམ་ལེགས་ཤོམ་སྦེ་བཅར་མ་ཚུགས། གཉིས་པ་གསུམ་ད་ལུ་དགོད་བྲ་ཡོད་མི་མི་ཅིག་སྦེ་འབད་ནི་དེ་གིས་དེ་ལས་ཏེ་ནཱ་ང་བཅས་ར་གི་ཏེ་ཕན་ཐོགས་དང་ཨ་ཙརྱ་ནང་ལུ་དེ་སྦེ་ལྷོད་ཅི། ཏེ་དེ་ནང་ལྷོད་པ་གིས་མ་ཚད་ཏེ་གྲུབ་འབྲས་ལེགས་ཤོམ་སྦེ་ར་ཏེ་ཨ་ནི་ནང་ལུ་དགོད་བྲ་གིས་སྦེ་དང་ཕུ་འབད་བ་ཅིན་ད་རེས་བཟུམ་སྦེ་ཏེ་ང་བཅས་ར་གི་གློག་བརྙན་བལྟ་ནི་དེ་ཚུ་དེ་ལས་ཁྱིམ་ནང་ལུ་ཏེ་བི་ཌིའོ་དེ་ཚུ་མིན་ནུག་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཕྱི་རུ་ཨ་ཙརྱ་གིས་ཞབས་ཁྲ་རྐྱབ་པའི་སྐབས་སུ་ལུ་ཡང་ལྟདམོ་བལྟ་བར་འོང་མི་ཉི་མ་ཚེས་བཅུ་མཇལ་བར་ལ་ལུ་ཅིག་དད་པ་མོས་གུས་ཀྱིས་སྦེ་རོགས་མཇལ་བར་འོང་། ལ་ལུ་ཅིག་རོགས་ཨ་ནི་ཨ་ཙརྱ་གི་ལྟདམོ་བལྟ་ནི་སྦེ་འོང་མི་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ཙརྱ་ནང་འདི་གྲུབ་འབྲས་འདི་བརྒྱ་ཆ་100་ར་སྟོན་བཏང་ནི་ཨིན་ལགས། ལགས། ད་འདི་དང་གཅིག་ཁར་ལུ་འགྱོ་བ་ཅིན་ད་ད་རེས་ནངས་པ་བཟུམ་ཞུ་བ་ཅིན་ད་ཚོང་ལཱ་ཅིག་ནཱ་ཕར་སྤ་རོ་ལུ་ཆུ་སྦང་ས་གི་ཨ་ནི་ཅིག་གནང་སྟེ་གི་ཡོད་སྨོ་ཤིག་ལགས། འདི་ག་དེ་སྦེ་བཙུགས་ནི་གི་མནོ་བསམ་ཅིག་བཏང་ཡི་ག། ད་ཨ་ནི་འབད་བ་ཅིན་ཏེ་ད་མནོ་བསམ་ཅིག་ལེགས་ཤོམ་སྦེ་ར་བཏང་སྦེ་ད་འདི་གི་ཞིབ་འཚོལ་འདི་ཐུང་ཀུ་ཅིག་སྦེ་ཞུ་བཞག་དགོ་པས། ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་ཕར་ལུ་ཏེ་རོགས་གཡུས་སྤ་རོ་གཡུས་བརྒྱུད་པ་ཟེར་མི་ནང་ལུ་རོགས་ཏེ་གྲངས་གཞི་སྨན་ཆུ་ཅིག་འདུག། དང་ཕུ་འབད་བ་ཅིན་ཏེ་ཚྭ་ཆུ་ཏིང་ཏིང་མི་ཟེར། ཨ་ནི་སྦེ་སྡོད་ནུག་པ་ལགས། གཞུང་དང་མི་སེར་འདི་དང་ཕུ་མི་སེར་གྱིས་གཞུང་གསོ་སྡོད་ནུག་ལགས། སྐབས་ཅིག་ལས་ཏེ་གཞུང་གིས་མི་སེར་གསོ་ནི་འགོ་བཙུགས་ནུག་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ད་རེས་ནངས་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཅན་འདི་གིས་ད་གཞུང་གིས་མི་སེར་གསོ་དེས་པ་ལགས། ད་ཨ་ནི་འབད་ནི་འདི་གིས་དང་ཕུ་མི་སེར་གྱིས་གཞུང་གསོ་བའི་སྒང་ད་ཨ་ཕི་ཚྭ་ཆུ་ནང་ལུ་ཏེ་གཞུང་ལས་མི་འོང་ཚད་ཅིག་འདི་ཏེ་ཕར་ལས་ཁྱད་ཐོན་འོ་ལ་དང་ཕི་ནང་གི་བཅའ་སྒྲིག་འདི་ག་ར་མི་སེར་གྱིས་རྐྱབ་དགོ་ནི་འདི་གིས་ཏེ་ཨ་ནི་ཚྭ་ཆུ་འདི་ཏིམ་བཏང་ཏིམ་བཏང་ད་སྦེ་ལོ་རྒྱུས་སྦེ་གོ་ཡི། དེ་འབདཝ་ད་བརྒྱ་ཆ་100་ཁུངས་བཀལ་ཏེ་ཧེ་མ་ལས་ཨ་ནི་སྦེ་གློག་བརྙན་བཟོ་བཞག་བཞགཔ་ད་ཏེ་བར་ན་རྫོང་དཔོན་ཚུ་འདི་སྦེ་གན་རྒྱ་གུ་ས་ཡིག་རྐྱབ་རྐྱབ་ཡོད་ག་ཟེར་བ་ཅིན་ཨ་ནི་མེད་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གྲངས་གཞི་ལུ་གནམ་མེད་ས་མེད་ཕན་མས་ཟེར་ཞིནམ་ད་ད་ཨ་ནི་འདི་མནོ་བསམ་གསུམ་སྦེ་བཏང་ཡི་ལགས། ལགས། ག་ཅི་སྨོ་ཟེར་བ་ཅིན་དང་པ་གྲངས་གཞི་འདི་ལུ་འབདཝ་ལས་བརྟེན་ཏེ་སྦེ་ཏེ་མི་འདི་ང་བཅས་ར་མི་ལུ་ཁག་ཆེ་ཤོས་ར་ཚེ་འདི་མས། ད་ཨ་ནི་ཚེ་འདི་ལུ་ཕན་མས་མནོ་སྟེ་སྦེ། གཉིས་པ་གསུམ་ད་རང་གི་ཚོང་ལཱ་ཨིན་མས་ལགས། ཏེ་རང་མི་གིས་རང་མགོ་རང་འདྲོངས་ཅིག་སྦེ་སྡོད་ཚུགས་པ་ཅིན་གཞུང་གིས་གསོ་མ་དགོ་པས་པ་ལགས། ད་ཨ་ནི་འབདཝ་ད་ལུ་དེ་གིས་བཏུབ་པས། ཏེ་ཨ་ལུ་ཚུ་ལུ་ཡང་ཏེ་ལཱ་དང་གཡོག་བྱེད་བཏུབ་པས་མནོ་སྦེ། ད་ཨ་ནི་ག་ཅི་སྨོ་ཟེར་བ་ཅིན་རྡོ་འདི་རང་ལས་ཐོན་མས། ཤིང་འདི་རང་ལས་ཐོན་མས། ཆུ་འདི་རང་ལས་ཐོན་མས། ཨ་ནི་འབྲུག་རྒྱལ་ཁབ་ནང་ལས་ཐོན་མི་ཙང་ཙ་ཏི་རུ་འདི་ཕྱི་ཁ་ལས་ནཱ་འོང་ནི་མས་པ་ལགས། ཕྱི་ཁར་བཏང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ ཨ་ནི་སྦེ་མནོ་བསམ་བཏང་སྟེ་སྦེ་བཞེངས་བཙུགས་འབད་ཡི། ད་རེས་ནངས་པ་ཨ་ཙི་ཙི་ཏི་རུ་ཁག་ཆེ་མནོ་ད་ར་རྡོ་60དེ་ཅིག་མེ་བཏང་ད་པ་ཅིན་ཏི་རུ་6000དེ་ཅིག་ཐོབ་ལགས། བང་མི་མེད་རུང་རྡོ་མེ་བཏང་སྡོད་རུང་ཐོབ་ཏི་རུ། རྡོ་ཁོ་ཕར་མེ་བཏང་མི་སྒང་ལས་མར་ལས་མེ་བཏང་ཟེར་སླབ་མི་མེད་པར་མ་པ་རྡོ་བཙོ་ཟེར་སླབ་ཨིན་ལགས། ད་ལྟོ་ང་རྒྱུ་ར་སྦེ་ཞུ་ཡི། ལགས། ཏེ་རྡོ་བཙོ་རྐྱབ་ཚུགས་ད་རྡོ་བཙོ་ཟེར་སླབ་ཨིན། ཏེ་ཨ་ཙི་གུ་དྲག་ཡི་མནོ་རྡོ་མེ་བཏང་ཟེར་སླབ་ཨིན། ནཱ་གིས་གསུངས་ཏེ་འབད་ནཱ་ལགས་གསུངས་ཤིག། ད་ཤིང་དང་རྡོ་ཡང་རང་ལས་ཐོན་སྡོད་པ་ཅིན་ས་ཆུ་མེ་རླུང་འདི་ཚུ་ག་ནི་ཡང་མི་དགོ་པས་སྨོ། ཁོ་ར་རྐྱངམ་ཅིག་སྦེ། ད་ནཱ་ལས་ང་གིས་བལྟ་བ་ཅིན་ཁྱོད་ཀྱི་གཟུགས་ཁ་ལས་ཨ་ཝ་རྐྱངམ་ཅིག་ཐོན་ཡི་ཟེར་གོ་ཡི་སྨ་རེ། ཏེ་ཤིང་དང་རྡོ་ཐོན་ས་འདི་ང་གིས་མ་གོ། ག་དེ་སྦེ་སྨོ། ཨིན། ནཱ་གིས་གསུངས་མི་འདི་བདེན། དེ་འབདཝ་ད་ཨ་ནི་མགུ་ཏོ་གོ་ཡང་ཧིང་ཡར་འགྱོ་ལགས། བློ་ཉནམ་ད་ལུ། ལགས། ལ་ལུ་ཅིག་གནམ་མེད་ས་མེད་གོ་ཏོ་ཀ་ཀ་སྦེ་ཉན་འོང་མས་ལགས། ང་གིས་ཞུ་མི་འདི་འབྲུག་རྒྱལ་ཁབ་ནང་ལས་ང་བཅས་ར་ཐོན་མས་ཟེར་ཞུ་ཞུ་ཡི། མགུ་ཏོ་ག་ཅི་མགུ་ཏོ་མི་ཏོ་བ་ཏེ་བྱ་ར་ཡང་ཐུག་ཐུག་མི་ཤེས་པས་ཏེ། ཡར་ལས་མར་ད་བཞག་ཤེསཔ་རྐྱངམ་ཅིག་ར་མས། ལགས། ད་ཨོ་རྒྱན་རྡོ་རྗེ། ད་ཅི་ཚར་ཅིག་ནཱ་གིས་གསུངས་སྨོ་ལགས། མཉེན་ཆས་འདི་ག་ཅི་བཟུམ་ཅིག་ར་ནཱ་གི་གདོང་ཁར་བཀལ་ད་རུང་འགྱོ་ད་འོང་ཟེར། ཏེ་དེ་འབད་བ་ཅིན་ཏེ་ད་ང་བཅས་ར་ད་ཕྱི་རྒྱལ་གྱི་ཏེ་མཉེན་ཆས་ཅིག་ང་བཅས་གི་ཊར་ཟེར་མི་ཅིག་ནཱ་འབག་སྡོད་ཡོད་པས་ལགས། ཨ་ནི་གུ་ལུ་ནཱ་གིས་ཅིག། ཨ་ནི་ས་ག་བ་མཚོ་སེ་ཁྲོམ་ཁ་ལུ་སྒོ་ཆག་པ་ཅིག་ལུ་ཏི་རུ་གསུམ། ཨོ་ཁེ། ས་ག་བ་མཚོ་སེ་ཁྲོམ་ཁ་ལུ་སྒོ་ཆག་པ་ཅིག་ལུ་ཏི་རུ་གསུམ། འབུམ་བརྒྱ་རིམ་གཅིག་གིས་བཙོང་སྟེ་ནུག། སེམས་དགའ་བའི་ཤུགས་ཀྱིས་ཉོ་ད་ཡི། སེམས་དགའ་བའི་ཤུགས་ཀྱིས་ཉོ་ད་ཡི། ཕག་ཤ་ཟ་ན་གླང་ཤ་མ་དགའ། གླང་ཤ་ཟ་ན་ཕག་ཤ་མ། ཕག་ཤ་ཟ་ན་གླང་ཤ་མ་དགའ། གླང་ཤ་ཟ་ན་ཕག་ཤ་མ། བར་ན་ཕམ་ཤོར་ལ་ཕུ་སྐྱེ་བ་ཨིན་པས། བར་ན་ཕམ་ཤོར་ལ་ཕུ་སྐྱེ་བ་ཨིན་པས། ལགས། ཧེ་མ་གི་ཨིན་ལགས། དང་ཕུ་གི་ཞབས་ཁྲ་ཅིག། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དེ་འབད་བ་ཅིན་ད་ཏི་རུ་ཚར་ཅིག་ང་བཅས་ར་གསོལ་ཇ་བཞེས་ནི་གི་དོན་ལུ་སྨོ། ད་ད་ལྟོ་ང་བཅས་ར་གསོལ་ཇ་བཞེས་ནི་གི་དོན་ལས་ད་ནཱ་ངེའི་ཆ་རོགས་རྒྱལམོ་རྡོ་རྗེ་དང་སློབ་དཔོན་རྒྱལ་མཚན་གཉིས་ཟའི་ཁྱིམ་ནང་ཟཝ་དང་ཨ་ནི་ཚུ་མ་པ་ལས་ར་མི་འོང་ནི་མས། ཏེ་ཨ་ནི་ཡར་འཐུ་ནི་གི་དོན་ལས་ཏེ་ང་བཅས་དུས་ཚོད་ཆུང་ཀུ་ཅིག་ལེན་ད་གེ་སྨོ་ལགས། ཨ་ནི་ཡར་འཐུ་བཞག་དགོ་པས་ཁོ་ར་ལགས། ལགས། ཟའི་དེ་མེན་ཏེ་བླ་མ་མཁྱེན་ནོ། Hello everyone, I'm Jiten Ledri and I'm the sales manager of Bhutan Building Solutions. Today, I'm going to show you all the various products BBSS deals with within Bhutan. The first one is different grouts. Grouts are available in different shades and these are MYK Arments from India. So next we have waterproofing materials which are used for different purposes in different parts of your building. For example, in kitchen, toilet, bathrooms, swimming pools, and balconies. It also helps in prevention in water seepage on the floor and on the walls, which will help to prevent ruining of structural integrity of your building. And we also provide different insulation materials such as sound insulation, thermal insulation, and pipe insulation, which are available in different sizes. Bhutan Building Solutions also provide solution for organic waste. So we provide our customer with food waste disposer. It is environmental friendly and very hygienic, and you don't have to deal with any more organic waste management. We also have ACs, Daikin AC and Panasonic AC. Regarding the installation and maintenance of AC, we provide all the facilities and is available in our office. Thank you. པ་པ་པ་ད་ཤ་ད་ནངས་པ་མི་གནས་སྐབས་ཚང་མི་ས་དང་འཇིགས་སྐུལ་ཚང་མི་ས་ག་དེ་སྦེ་ཐོནམ་སྨོ། ངེའི་ཁྱིམ་ནང་ལུ་ཨེ་སི་ཡོདཔ་ཤེས་ཞིནམ་ལས་ར་སྐུ་བཟང་པོ་ཨཔ་དབང་དྲགས་ཟེར། ད་རུང་ངེའི་ཁྱིམ་ས་འདི་ཚུ་ངེའི་ཁྱིམ་ནང་ལུ་གནསཔ་ཉག་གེ་ཟེར་ཐོན་ཡི་ཏེ། ཨཔ་དབང་དྲགས་ཟེར་བའི་གི་མིང་ཅིག་ཨིན་སྨོ། ཕའིན་ཕའིན་ཕའིན། ཧ་ལོ་ནུ་གཅུང་། ཕའིན་ཟེར་མི་འདི་ག་ཏེ་ཨིན་ན་ཁྱོད་ཀྱིས་མི་ཤེས་ག། ཡ་ཕོ་རྒནམ། ད་རིས་ཁྱོད་ག་ཅི་འབདཝ་སྨོ། མ་རུང་ཅིག་ར་འབད་དེ་ས། ང་བལྟ་བ་ཅིན་ཁྱོད་ཆོས་དཔ་བཟུམ་ཅིག་འདུག་ཁྱོད། ཝའེ། ཨ་ནི་ནུ་གཅུང་འདི་ ངེའི་ནུ་གཅུང་མགོནམ་རྡོ་རྗེ་དྲག་ས་ཁ་སླབ་ཐངས་དང་འབད་བཞག་བྱ་བཞག་དང་ག་ར་ཅོག་ར་འཐདཔ་སྦེ་འབད་ཡ། ཁྱོད་ཀྱི་ནུ་གཅུང་མགོནམ་རྡོ་རྗེ་ཨིན་ཟེར་ང་ནཱ་ཁྱོད་སྒུག་སྡོད་པས་ཟེར་ཨོམ་ཉལ་འབད་མ་ཚུགས་པར་ཨ་ནཱ་ཉོབ་ཚོད་དུམ་གྲ་རྐྱབ་དཔ་མས། ཝའེ་ཁྱོད་ཐད་རི་བ་རི་ངེའི་ནུ་གཅུང་མགོནམ་རྡོ་རྗེ་ཨིན་ཟེར་ཡ། ཨ་ནཱ་ཝའེ། ཝའེ་ཨིན་མས་ཏེ། ཏེ་ཕའིན་ཟེར་མི་འདི་ཚོང་ཁང་ཅིག་ཨིན་ན། ང་ཏེ་འཚོལ་ནི་ཅིག་འདྲས་མནོ་ག་ཏེ་འཚོལ་ཐོན་ཅི་ཏེ། ཕའིན་ཟེརཝ་མེན་མས། ད་ཕའིན་ཟེརཝ་མས། ཨ་ནི་ད་ཕའིན་ཟེར་མི་ཚོང་ཁང་ནང་ལས་ཅ་ལ་འདི་ཚུ་སྤུས་ཚད་འདུག་ཟེར་གི་གོང་ཚད་ག་ནི་བ་ཁེ་ཁྱོད་ར་ཚར་བལྟ་ན། ད་གེ་ཏེ། ཤོག་ཤོག། ཨེསི་པི་ཨེན་ཊར་པ་རའིཛ་གི་འོག་ལུ་ཡོད་པའི་གི་ད་ཕའིན་དང་ཕོ་ཀཱས་ཀྱི་ཚོང་ཁང་ནང་ལས་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་གནམ་བྱཱར་དང་དགུན་གྱོན་ནི་གི་གྱོན་ཆས་ཀྱི་རིགས་འདི་ཚུ་སྤུས་ཚད་ལེགས་ཤོམ་ཡོད་པའི་གི་ཁར་ལུ་གོང་ཚད་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་འདི་ཚུ་གིས་ཨེསི་པི་ཨེན་ཊར་པ་རའིཛ་དང་གཅིག་ཁར་ལུ་འབྲེལ་བ་མཛད་གནང་ཟེར་ཞུ་ནི་ལགས། Did you know that Education Pro Institute have now started offering IELTS help classes for aspiring candidates for Australia, Canada, UK, and United States of America? The education system in Bhutan uses English as the primary language of instruction. However, Bhutanese are required to prove English language proficiency when they go abroad for further studies. Register using the below link and you may opt to study online or face-to-face, or afternoon class or evening class with one of the best teachers available in the market. Recognizing this, and with the emerging market demand, Education Pro has started a robust IELTS preparation course. The course is designed primarily to familiarize students with the testing system and with the kind of materials used. It's a month-long program designed for you in mastering in IELTS only at Ngultrum 5000. At Education Pro, we use materials prepared by trained and certified IELTS trainers. The idea is to get students as familiar as possible with the testing system and the materials. We hope that you find our services of good value as you prepare for your career. This is the best offer you will find nowhere else but at Education Pro Institute. Come check it out. Education Pro. ཡ་ཡ་ཅོ་ཅོ་ཅོ། Excuse me, I'm Kauji. I'm going to village. Hello. Oh, yalla makino, what a dirty bus, yeah? Excuse me, can I have a juice? Juice. Okay. How much money? 1020. Do you have M-Pay? ཨམ་པེ་མ་ཡ། ཨམ་པེ་མ་ལ་ཟེར་ཡ་སུ་མེད། No, your account number. ཏི་རུ་འབག་ཤོག། ཏི་རུ་ཏི་རུ། M-Pay. ཏི་རུ་མེད་ཅི་བྱ། ཡ་ཆི་ལིབ་ཅང་ག་དེ། She is crazy, yeah? ད་འབདན་ད་ཁྲོམ་དང་ཐ་ཚུ་ཟེར་མེད། དྲོ་པ་དང་ཕྱི་རུ་གཟའ་ཉིམ་དང་ཟླཝ་ཟེར་མེད། བི་ཨེན་བི་ཞབས་ཏོག་འདི་བི་ཨེན་བི་ངོ་ཚབ་ཀྱི་ཐོག་ལས་ཐོབ་ཚུགས་པས་སྨ་རེ། Wow! BNB Bank is everywhere. What a crazy! BNB ངོ་ཚབ། Bank anywhere, anytime, with our agent banking. ད་ནཱ་ལས་མར་ང་བཅས་ར་གི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགྱོ་དོ་ལགས། ཏེ་ད་ད་རུང་ཅིག་ང་བཅས་ར་གི་རྩེདམོ་ཅིག་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་ཡོད། ད་ལྟོ་གི་རྩེདམོ་འདི་ང་བཅས་ར་བུ་རུ་སུ་རུ་ཟེར་ད་བུ་རུ་སུ་རུ་སླབ་ནི་གི་དོ་འགྲན་ཅིག་འབད་ནི་ཡོད་པས་ལགས། ད་ཨ་ནི་རྩེདམོ་འདི་རྩེད་གེ་ཟེར་ཞུ་ནི་ཨིན། ཏེ་ད་ང་བཅས་ར་སང་ལོ་རྩོད་བསྡུར་ཟེར། ད་གོ་ཡི་ག་ལགས། ཨོ་རྒྱན་རྡོ་རྗེ་གོ་ཡི་ག། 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 དེ་འབད་བ་ཅིན་ད་ཨོ་རྒྱན་ཚེ་རིང་གིས་སྦེ་ ཨང་གཅིག་གཉིས་གསུམ་བཞི་ཡོད་ལགས། ཏེ་གཅིག་གདམ་ཁ་རྐྱབ་གནང་། ཨང་གསུམ་པ་འདི་ལགས། ཁའུ་ཇེ། ཁའུ་ཇེ། ཕར་ཁོ་ལུ་བལྟ་སྦེ་སླབ་དགོ་པས་ལགས། ཨ་ནི་མའིཀ་མེད་པར་སྦེ་སླབ་ད་ལགས། ད་ག་ལགས་ཡ། ག་ཅི་ལོ། ཨའུ་ག་མི་ལགས་ཡ། ལགས། ཁའུ་ཇེ་ལགས། ཁྱོད་གང་ཆེ་ག་ཡ། ཨ་ནི་ད་བཏུབ་སྨོ། ལོག་ཚར་སླབ་ན། ཁའུ་ཇེ་ལགས། ཨ་ཞང་ཀ་ཀ་ཡ། ད་རུང་མཇུག་ཅིག་སྨོ་ལགས། ད་ཨ་རྟག་གི་སྦེ་ཡ། ཁའུ་ཇེ། ཀ་ད་རུང་ད་སླབ་ཤིག། ཨ་བུ་ཡོད་ག་ཡ། ཨ་བུ་ཡོད། མ་གོ། ད་རུང་ད་སླབ་ཤིག། པའུ་ཇེ། བོང་ཀུ་ཡ། པའུ་ཇེ། ཕོརཔ་ཡ། ལགས། མ་ཕོརཔ་སྨོ། ལགས། ཨ་ནི་ཕི་ཀ་རི། ལགས། ག་ཅི་ཨིན་ག། ཁའུ་ཇེ་ལགས། ཁའུ་ཇེ། ང་མ་འདྲཝ་ལེ་ཤ་གོ་འདུག་སྨ་རེ། ཁ་ཏ་སླབ་ད་འདི་ཁོ་རེ། ཏེ་ཨ་རྟག་གི་སྦེ་ཨ་རྟག་གི་ཇེ་ག་རི་ཅང་ན། ཏེ་ད་ད་ནི་འདི་ཨོ་རྒྱན་རྡོ་རྗེ་ལུ་ཕུལ་ནི། ཏེ་ད་ཨང་གསུམ་པ་འདི་ད་ལྟོ་ནཱ་ཨོ་རྒྱན་ཚེ་རིང་གིས་གདམ་ཁ་རྐྱབ་ཅི་པ། ཏེ་ཨང་གཅིག་གཉིས་བཞི་ལས་གཅིག་གདམ་ཁ་རྐྱབ། གཅིག། དགུ་སྐོར། དགུ་སྐོར། ཨ་ཁུ། ད་ལྟོ་ར་ཁྱོད་ཨ་ཁུ་ཅིག་འོང་། དགུ་སྐོར་ཟེར། དུང་ཕྱུར་ལ་ཁ་ཡ། ད་ལྟོ་ར་ད་སྨ་རེ་ཁྱོད། དགུ་སྐོར། ཁ་ཏ་མེན་ན་ཁ། ཁ་ཏ་མེན་ཡ། ཨ་ནཱ་ང་སླབ་ས་ལྟ་སོ། ད་རུང་ཨ་ནཱ་ལྟ་ཤིག་ནཱ་ལྟ་ཤིག། དགུ་སྐོར། དགུ་སྐོར། ནུ་ཅུ། ནུ་ཅུ། མེན། དགུ་སྐོར། དགུ་ཏོ་དགུ་ཏོ། དགུ་ཏོ། དགུ་སྐོར། རུ་ཏོ་རུ་ཏོ། དགུ་སྐོར། དགུ་སྐོར། ཨེན་དོ། འགྱོ་བཏུབ་པས། འགྱོ་མ་བཏུབ་འགྱོ་མ་བཏུབ། མི་གོ་མི་ཤེས་པ་གོ་ཤིག། ག་ཅི་སླབ་ཅི་ཡར་སླབ་ཤིག་ད་ཁྱོད། རུ་ཏོ་ལོ་ཏེ། ང་བཅས་རུ་ཏོ་གི་ལོ་རྒྱུས་ར་མ་སླབ། ག་ཅི་སླབ་ཅི་ཡར་སླབ་ཤིག་ད། རུ་ཏོ། དགུ་སྐོར། དགུ་སྐོར། ཧོའི། རུ་ཏོ། ལགས་སོ་ཡ། ཨོ་རྒྱན་ཚེ་རིང་གིས་བཀའ་དྲིན་བསྐྱང་གནང་། ལགས་སོ། ད་གདམ་ཁ་འདི་ཨ་རྟག་ལུ་ཨིན། ཏེ་ད་ཨང་གཅིག་དང་གསུམ་འདི་འབག་ཡར་སོ་ཡི། གཉིས་དང་བཞི་ཡོད། གཉིས་དང་བཞི། གཉིས། ཆང་ཅོག། ཆང་ཅོག། མའིཀ་ཕར། ཨིན་དོ། ཆང་ཅོག། ཁྲག་ཐོག། ཆང་ཅོག། ཚར་གཅིག་སླབ་ཤིག། ཆང་ཅོག། ལྕགས་ཏོག། ལྕགས་ཏོག། ཆང་ཅོག། ཚར་གཅིག་སླབ་ཤིག་ད་རུང་། ཆང་ཅོག། ལྕགས་ཏོག་མི་གོ། ཆང་ཅོག། མིན་འདུག་མིན་འདུག། ཆང་ཅོག། དོག་པོ། ཆང་ཅོག། ཆང་ཅོག། ར་ཐོག། ར་ཐོག། ཆང་ཅོག། ཆང་འཐུང་། ཆང་ཅོག། ཆང་ཅོག། ཆང་འཐུང་སློབ་ཆེན། ལགས། ལགས། ཆང་ཅོག། ཆང་ཅོག་དེ་ད་ལྟོ་དེ་གོ་བ་དེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ཨོ་རྒྱན་ཚེ་རིང་ཏེ་ད་ནི་ང་བཅས་ལས་རིམ་སྨོ་ལགས། གཞན་མི་འདི་ཚུ་ད་ཅིག་འབདཝ་ད་ཨ་རྟག་ར་ཇོ་ཏི་གི་ལས་རིམ་འབད་ཏེ་རོགས་ཀྱིས་འབད་མི་འདི་ར་ང་བཅས་ར་གི་ནཱ་ལས་མར་ལས་རིམ་གཞན་མི་ཅིག་གིས་ཕུལ། ཏེ་ད་ནཱ་བུ་བྱོན་འབདཝ་ད་མགྱོནམ་སྦེ་བྱོན། འདི་ནང་ལུ་ཏེ་ད་ ལས་རིམ་འདི་གཟིགས་བཞུགས། དེ་ལས་ཏེ་ད་གསུང་རྐྱང་རྐྱངམ་ཅིག་མེན་པར་ཏེ་ད་རིས་ནཱ་ལུ་ཁྱོད་ར་འདི་ཚུ་ཏེ་ལས་རིམ་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཏེ་ད་ང་བཅས་ར་འདི་ནང་ལུ་ཏེ་ད་ནཱ་དྲི་བ་དྲིས་ལན་འདི་ཚུ་འབད་ཏེ་ད་ཨ་ནི་རྩེདམོ་འདི་ཚུ་རྩེ་འབདཝ་ད་ལས་རིམ་འདི་ཨ་ཙི་ག་དེ་སྦེ་ནཱ་གིས་མཐོངམ་མས་ལགས། སྤྲོ་བ་ཅན་ཅིག་འདུག་ག་ལགས། ད་ཨ་ནི་ཨ་ཙི་ཙི་ལས་རིམ་གཞན་དང་མ་འདྲཝ་ཅིག་ཨ་ཙི་ཙི་གཞན་དང་མ་འདྲཝ་ཅིག་འདུག་ཟེར་ཞུ་ནི་ལགས། ལགས། མ་པ་དཔེ་ཅིག་འདི་ག་ཅི་ལས་བལྟ་སྟེ་འོང་སྟེ་ཁྱད་རུང་དཔེ་དང་མ་འདྲ་ཟེར་ལགས། ཁྱད་འདི་མིན་ནུག་པ་ལགས། དེ་འབདཝ་ད་ང་བཅས་ཀྱི་སེམས་ལུ་འདི་སྤྲོ་བ་བྱུང་ཡི་ལགས། ཨ་ཙི་ཙི་ལགས། རིག་རྩལ་ལས་རང་གི་རིག་པ་ཡང་ཨ་ཙི་ཡར་ཡར་རྒྱས་བཏང་ནི་གི་འཆར་གཞི་ཅིག་ཨིན་པས་ལགས། ལགས། ཨ་རྟག་ལུ་ལགས་ཇོ་ཇོ་ཨ་ཙི་པ། ཏེ་མ་པ་ད་རིས་ཨ་ནི་བཟུམ་ད་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཟེར་མི་འདི་ནང་ལུ་གནམ་མེད་ས་མེད་སྤྲོ་ཏོག་ཏོ་བྱུང་ཡི་ཟེར་ཞུ་ནི་ལགས། སྤྲོ་ཏོག་ཏོ་འདི་ང་བཅས་བྱུང་བ་གིས་ཨ་ཙི་ཅིག་མི་དགའ་ལགས། ཏེ་ཕར་ལྟདམོ་གཟིགས་མི་འདི་བྱུང་དགོ་པས། ལྟདམོ་གཟིགས་མི་འདི་སྤྲོ་ཏོག་ཏོ་བྱུང་ནི་གི་དོན་ལས་ཏེ་ན་གཞོན་འདི་ཚུ་དགའ་དགོ་པས་སྨོ་ལགས། ན་གཞོན་འདི་ཚུ་ད་མི་རྒན་རྒས་རྒན་རྒས་འདི་ཚུ་གིས་འདི་ང་བཅས་ཀྱི་ཨ་ནི་མོ་བཱའིལ་ནང་ལས་ཕར་ཡུ་ཊུབ་འདི་ཚུ་གནམ་མེད་ས་མེད་གཟིགས་མི་བཏུབ། ལགས། ད་གཞོནམ་འདི་ཚུ་གིས་གཟིགས་ནི་གི་དོན་ལས་ཨ་ནི་བཟུམ་རིག་པ་གསརཔ་ལེ་ཤ་ཅིག་ར་ནཱ་ཆ་ཁྱབ་ཀྱིས་བསྣམས་བྱོན་ཏེ་གིས་སྦེ་འདུག། ལགས། འདི་ནང་ལུ་ང་བཅས་བཅའ་མར་གཏོགས་ཏེ་གིས་སྦེ་འབདཝ་ད་གནམ་མེད་ས་མེད་ངལ་རངས་སྦོམ་སྦེ་ར་བྱུང་ཡི་ཟེར་ཞུ་དོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ཨོ་རྒྱན་རྡོ་རྗེ་ལགས། ཏེ་རེ་འབད་རུང་ར་ད་ང་བཅས་ཀྱི་ལས་རིམ་ཨ་ནི་བཟུམ་ནང་ལས་ཕར་ང་བཅས་ཀྱི་ལས་རིམ་ག་ཅི་བཟུམ་ནང་ཡང་བཅའ་མར་གཏོགས་ཅི། ཨིན་དེ་ར་འབད་རུང་ད་རིས་ང་བཅས་ཀྱི་ཏེ་གསོལ་ཇ་ཝིད་རབ་རྒྱས་ཟེར་མི་གི་ལས་རིམ་འདི་ང་བཅས་ར་གནམ་མེད་ས་མེད་བདེ་ཏོག་ཏོ་སྦེ་འདུག་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཨ་རྟག་ག་ཨིནམ་སྦེ་ནཱ་ལས་ཕར་འདུ་ཤེས་ཐོག་བཏང་། དེ་ལས་ཏེ་གདོང་ཁ་ལས་ཕར་ཇ་འདི་ཚུ་བཀང་སྤྲོ་བ་ཆེ་ཏོག་ཏོ་སྦེ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་བཟུམ་གྱི་ལས་རིམ་འདི་ང་བཅས་ར་རང་རང་ས་ག་དགའ་ཏོག་ཏོ་སྦེ་སྡོད་ནི་ཡོད་དེ་སྦེ་ཏེ་ག་མནོ་འབད་ནི་ཡོད་ནི་འདི་གིས་གནམ་མེད་ས་མེད་ཏེ་དུས་ཚོད་ག་དེམ་ཅིག་སྡོད་དོ་མ་ཚོར་བར་ང་བཅས་ཀྱི་ལས་རིམ་འདི་ཡོདཔ་ཅིག་ཧ་ལམ་མཇུག་བསྡུ་ནི་གི་གདོང་ཁ་གུ་ལྷོདཔ་མས་ཟེར་ཞུ་ནི་ལགས། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་ཏེ་ང་བཅས་ར་རྒྱབ་སྐྱོར་པ་སེང་གེ་ཚོང་ལས་སྡེ་ཚན་དང་བྷུ་ཊཱན་བིལ་ཌིང་སོ་ལུ་ཤཱནསི་ཨེསི་པི་ཚོང་ལས་དེ་བཟུམ་སྦེ་ང་བཅས་ར་འབྲུག་གློག་མེ་ལས་འཛིན་ཨེ་ཌུ་ཀེ་ཤཱན་པྲོ་དང་ཌི་ཇི་ཊལ་ཨཱཊསི་ཨེནཌ་པི་རིན་ཊིང་ཚུ་གིས་རྒྱབ་སྐྱོར་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་རིས་ང་བཅས་ར་གི་འཁྲབ་སྟོན་འདི་ཡང་སེ་ཁོ་གི་ཟ་ཁང་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ད་ལྟོ་གི་ལས་རིམ་འདི་ང་བཅས་ར་གི་རྒྱབ་སྐྱོར་གནང་མི་སེང་གེ་ཚོང་ལས་སྡེ་ཚན་གྱི་སྐོར་ལས་ནཱ་སྦེ་ནཱ་ལུ་བྱོན་མི་གི་མགྱོནམ་ཚུ་གིས་ག་དེམ་ཅིག་ཤེས་པས་ག་ཨ་ནི་སྐོར་ལས་དུམ་གྲ་ཅིག་ནཱ་ལས་མར་དྲི་བ་དྲི་གེ་ཅིག་འབད་ནི་ཨིན་ལགས། ད་དྲི་བ་འདི་དང་པ་ར་ཨོ་རྒྱན་རྡོ་རྗེ་ལས་སྦེ་འགོ་བཙུགས་དགོ་ནི་བཟུམ་ཅིག་འདུག་ལགས། ག་ལས་འགོ་བཙུགས་བཏུབ་མས། ཨོ་རྒྱན་རྡོ་རྗེ་ལས་འགོ་བཙུགས་གནང་ལགས། ཨིན་པས་ལགས། ཨིན་པས། ལགས་བཏུབ་ལགས། ད་དྲི་བ་དང་པ་འདི་ང་བཅས་ར་སེང་གེ་ཚོང་ལས་སྡེ་ཚན་དང་འབྲེལ་བ་ཡོད་པའི་གི་དྲི་བ་ཅིག་ཨིན། ད་སེང་གེ་ཚོང་ལས་སྡེ་ཚན་གྱིས་ད་ང་བཅས་ར་བཟོ་སྐྲུན་འབད་དེ་ཡོད་མི་གི་ཅ་ཆས་ཚུ་ག་ཅི་ར་ཡོདཔ་ཨིན་ན་ནཱ་གིས་མཁྱེན་ག་ལགས། སེང་གེ་ཚོང་ལས་སྡེ་ཚན་གྱིས་བཟོ་སྐྲུན་འབད་མི་འདི་གཅིག་འདི་ང་བཅས་ག་གིས་མ་མཁྱེན་མི་ཁྱིམ་བཟོ་གི་ཅ་ཆས་འདི་ཁོང་གི་ནང་ལས་ག་དེམ་ཅིག་ཐོབ་ལགས། དེ་ལས་གཅིག་འདི་ཨ་ནཱ་སྡོད་ནུག་པ། ཨ་ནཱ་འབྲུག་སོ་ཡ། ལགས་ལགས། འབྲུག་སོ་ཡ་འདི། ལགས། དེ་ལས་གཅིག་འདི་ཛིམ་བི་ཨོ་ཊོ་མོ་བཱའིལསི། དེ་ར་འབད་རུང་ཕོ་ཅིག་གནམ་མེད་ས་མེད་བཀའ་དྲིན་ཆེ་ལགས། བཏང་ཡི་ག་ལགས། པ། ཞུ་ནི་ར་མིན་འདུག་ལགས། མར་ལུ་ཕྱག་ལཱ་གནངམ་འདྲ་མེན་ན་ལགས། ག་ར་མཁྱེན་མས་ཏེ་ལགས་ནཱ། ད་ང་བཅས་ར་ཛིམ་བྲ་དང་གཅིག་ཁར་འདི་ང་བཅས་ཀྱིས་ཧེ་མ་ལས་ར་ཏེ་ད་ཁོང་གི་ལས་རིམ་འདི་ཚུ་ཡང་ང་བཅས་ཀྱིས་འབད། ཏེ་ཁོང་གི་སྣུམ་འཁོར་གསརཔ་འདི་ཚུ་ནཱ་ལྷོདཔ་ད་ལུ་ཏེ་འདི་ཚུ་གིས་ང་བཅས་ར་ཕར་སྒོ་འབྱེད་རྟེན་འབྲེལ་འབད་ནི་གི་ནང་ལུ་ཕར་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་འབད་ནི་འདི་གིས་ཏེ་འདི་ཚུ་འདི་ཐག་ཐག་སྦེ་ར་འདི་འོང་མས་ལགས། ཨིན་ལགས། ང་བཅས་ར་སེང་གེ་ཚོང་ལས་སྡེ་ཚན། འོང་ལགས། ལགས་ལགས་ལགས། ད་འདི་བཟུམ་སྦེ་འབད་བ་ཅིན་ད་ཨ་ནི་སྦེ་འགྱོ་གེ་སྨོ་ལགས། ཨ་ནི་འབདཝ་ད་ཨ་རྟག་ལུ་དྲི་བ་འདི་ད་ང་བཅས་ར་སེང་གེ་ཚོང་འབྲེལ་སྡེ་ཚན་གྱི་ཏེ་ད་སྒེར་ལས་སྡེ་འདི་གིས་ཏེ་ད་རེས་ནངས་པ་འབད་བ་ཅིན་བཟོ་སྐྲུན་འབད་དེ་གིས་སྦེ་ད་ལྟོ་ནཱ་ལུ་ཡོད་མི་འབྲུག་སོ་ཡ་ཟེར་མི་འདི་འདུག་པ་ལགས། ད་འབྲུག་སོ་ཡ་འདི་ནང་ལུ་ཏེ་བཞེས་སྒོ་བཅུད་ཅན་ག་དེམ་ད་བརྒྱ་ཆ་ལས་བཅད་པ་ཅིན་ག་དེམ་ཅིག་ཡོདཔ་ཨིན་ན། ཨ་ནི་ཅིག། མ་པ་ང་གིས་འདི་ལོངས་མ་སྤྱོད་ལགས། ཏེ་ཨ་ནི་སྦེ་འབདཝ་ད་ལ་ལུ་ཨ་ནི་ལོངས་སྤྱོད་མི་འདི་ཚུ་གིས་སླབ་དོ་བཟུམ་འབད་བ་ཅིན་བརྒྱ་ཆ་ལས་བཅུད་འདི་རང་གི་གཟུགས་ཁ་ལུ་དགོ་མི་གི་བརྒྱ་ཆ་ལས་འབད་བ་ཅིན་ཨ་མི་འདི་ནང་ལུ་བརྒྱ་ཆ་ལས་52ཡོད་ཟེར་གོ་ཡི་ལགས་ང་གིས། ཨིན། 52། 52འབད་བ་ཅིན་55མས་ཏེ་སྨོ། 52འབད་བ་ཅིན་55ཨིན། 52མེན་མ་ཤེས་ད་52། ལགས་སོ། 52། ལགས་ལགས། བཀའ་དྲིན་ཆེ། ཕོ་ཅིག་ལགས། ཏེ་ཕོ་ཅིག། ཏེ་ད་མཇུག་ར་ད་དྲི་བ་འདི་ནཱ་ལུ་མེན་སྨོ་ལགས། ཨོ་རྒྱན་ཚེ་རིང་ལུ། འབྲུག་སོ་ཡ་གི་ཏེ་ད་ལྟོ་ནཱ་ལུ་ཡོད་མི་གི་ཏེ་ཨ་ནི་འབྲུག་སོ་ཡ་གིས་རང་གི་གཟུགས་ཁམས་ལུ་ཏེ་ཕན་པ་ག་དེམ་ཅིག་ཡོདཔ་ཨིན་ན། ཕན་པ་ག་ཅི་བཟུམ་ཅིག་ར་ཡོདཔ་ཨིན་ན། ད་ང་བཅས་ར་གི་མི་ཚེ་འདི་ནང་ལུ་ཁག་ཆེ་ཤོས་འདི་ར་ག་ཅི་སྨོ་ཟེར་བ་ཅིན་མི་ཚེ་འདི་རིངམོ་སྦེ་སྡོད་དགོ་པས། མི་ཚེ་འདི་རིངམོ་སྦེ་སྡོད་དགོ་པ་ཅིན་ཏེ་ལུས་ཀྱི་སྟོབས་ཤུགས་འདི་སྒྲིང་སྒྲིང་སྦེ་བཞག་དགོ་པས་ལགས། ལགས། ལུས་ཀྱི་སྟོབས་ཤུགས་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་ཏེ་ཟས་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་དེ་གི་ཕན་ཐོགས་འདི་ག་ཅི་འདུག་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་ ཆོས་ལྡན་གྱི་རྒྱལ་ཁབ་ནང་ལུ་ཤ་ཟ་མ་དགོ་པའི་གི་ཕན་པ་འདུག། ཤ་གི་བཅུད་འདི་ཨ་ནཱ་འདུག་ཟེར་ཞུ་ནི་ལགས། ཏེ་གཉིས་པ་བཟུམ་ད་ལུ་ཏེ་ད་ང་བཅས་ར་གིས་ཚོད་བསྲེ་ཟ་བའི་སྐབས་སུ་ལུ་ཚོད་བསྲེ་རྣམ་ལེ་ཤ་སྦེ་ཟ་དགོ་པས་པ་ལགས། ཏེ་ང་བཅས་ཀྱིས་ད་རུང་ཕྱི་རྒྱལ་ཁབ་ཀྱི་མི་འབད་བ་ཅིན་ཏེ་ལྟོ་དང་གཅིག་ཁར་ལུ་ཚོདམ་ལེ་ཤ་སྦེ་ཟ་དགོ་པས། ཏེ་ཨ་ནི་ཡོད་པ་ཅིན་ཚོདམ་ལེ་ཤ་ཟ་མི་དགོ་པར་ཏེ་ཞིམ་ཏོང་ཏོ་ཡོད་པའི་ཁར་ལུ་ཏེ་བཅུད་ག་ར་ཨ་ནཱ་ཚང་ནི་འདི་གིས་མདོར་བསྡུ་བ་ཅིན་ཏེ་ད་ང་བཅས་ཀྱིས་ཤ་ཟ་མི་དགོ། བཅུད་ག་ར་འདི་ནང་ཚང་། གཟུགས་ཀྱི་སྟོབས་ཤུགས་འདི་དེ་ལས་བརྟེན་ཏེ་སྦེ་ཐོབ་ཚུགས་ཟེར་ཞུ་ནི་ལགས། ལགས་ལགས། དེ་ལས་ནི་ཕོ་ཅིག་ཟེར་ཞུ་ནི་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ལུ་ད་རིས་ང་བཅས་ར་གི་ལས་རིམ་འདི་གི་རྩེདམོ་མཇུག་འདི་ཏེ་ནཱ་རྩེ་ནི་ཟེར་ཞུ་ནི་ཨིན་ལགས། ཏེ་ག་ར་ལུ་སྐར་མ་གཅིག་ཐོབ། ཏེ་ང་བཅས་ར་ད་ལྟོ་གི་རྩེདམོ་འདི་མགྱོགས་རིམ་ཟེར། ལགས་ད་དང་པ་ར་ཨོ་རྒྱན་ཚེ་རིང་ལས་འགོ་བཙུགས་གེ་ལགས། སྐར་མ་གཅིག་ཐོབ་ལགས། ནཱ་ལུ་དྲི་བ་གི་ལན་ལགས། འདེབས་ནི་འདི། དྲི་བ་དང་པ་ལགས། ཁྱོད་ར་གིས་རྩེད་དེ་ཡོད་མི་གི་གློག་བརྙན་ཚུ་ནང་ལས་ད་ལྟོ་ཚུན་ཚོད་ཀྱི་ནང་བློ་གིས་བཀལ་ཏེ་ཡོད་ག་ལགས། བློ་གིས་བཀལ་ཏེ་ཡོད། ག་དེ་ཨིན་ན་ལགས། བློ་གིས་བཀལ་མི་འདི་འགོ་དང་དང་པ་རྩེད་མི་འདི་ལགས། འགོ་དང་པ་འདི་ག་དེ་ཨིན་ན་ལགས། འགོ་དང་དང་པ་འདི་ང་བཅས་ཨ་ནི་ད་ལ་མ་སུ་ལགས། མི་མནོ་བསམ་བཏང་མ་སུ། ལགས། ད་ག་དེམ་ཅིག་སྦེ་ནཱ་འབད་དོ་བ་ནཱ་ལོངམ་ད་ལུ་མེ་ཤིན་ནང་ལོངམ་ད་ལུ་ནཱ་ཕུར་བུ་འཕྲིན་ལས་སྦེ་ལོང་མ་ཅིག་ག་ཅི་འབད་འོང་ལགས། གནམ་མེད་ས་མེད་ག་ར་སྡོད་འོང་ལགས། འཛམ་བུ་གླིང་ནང་ལུ་ང་བཅས་འབྲུག་རྒྱལ་ཁབ་ནང་མི་དམ་ཅན་ཅིག་མས་ལགས་ཁོ། མཁས་དབང་ཆུ། མཁས་དབང་ཆུ་ཅོག་ར་འཐད་ལགས། ཤཱཀྱ། ཤཱཀྱ་འབད་རུང་བཏུབ་ལགས། ལགས། ད་ནི་བུདྡྷ་མཚོ་སྐྱེས་མཚོ་མོ་བསོད་ནམས་ཆོས་སྐྱིད་ལས་ག་མཛེས་ཏོག་ཏོ་མཐོངམ་མས་ལགས། ཁོང་གསུམ་ཆ་ར་མཛེས་ཏོག་ཏོ་མཐོངམ་མས་ལགས། དབྱེ་བ་ཕྱེ་མ་ཚུགས། ཅིག་ལགས། ད་ནི་བུདྡྷ་ལགས། ལགས། དེ་ལས་ད་རྣམ་འགྱུར་གྱི་ཐད་ཁར་ལས་འབདཝ་ད་ཁོང་རྣམ་འགྱུར་གྱི་རིག་རྩལ་ཏེ་སྟོན་ནི་གི་ཐད་ཁར་ལས་འབདཝ་ད་ལུ་སྐུ་གཅིག་ལས་10་ཚུན་ཚོད་ཡོད་པ་ཅིན་བྱིན་ནི་གི་དབང་ཚད་ཁྱོད་ལུ་ཡོད་པ་ཅིན་དངོས་གྲུབ་རྡོ་རྗེ་ལུ་ག་དེམ་ཅིག་ཕུལ་ནི་སྨོ་ལགས། དངོས་གྲུབ་རྡོ་རྗེ་ལུ་དགུ་དང་ཚག་ལྔ་ལགས། བཀྲ་ཤིས་ཀུན་རྡོ་རྗེ། དགུ་དང་ཚག་བཞི་ལགས། ཟླཝ་ཆུ་རབ་རྒྱས། དགུ་དང་ཚག་གསུམ་ལགས། ལགས། ད་ཁྱོད་རའི་སྐོར་ལས་རུ་མར་ཟེར་སླབ་མས་སྨོ་ལགས་ཨིང་ལིཤ་ནང། ད་ཨ་ནེམ་ཅིག་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ལགས། ང་རའི་ཁ་ཐུག་ལས་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ཨ་ནི་ད་རེས་ནངས་པ་ཅིག་འདི་ང་བཅས་ར་གིས་ཤ་མ་ཟ་སྨ་རེ་ཟེར་སླབ་ཚརཝ་ཅིག་ཏེ་ད་ཤ་སྐམ་དར་ཚིལ་ཏོག་ཅིག་བཏང་ད་ཟེར་ཨ་ནི་དར་ཁྱབ་ཡར་སོང་ནུག་ལགས། འཁྲབ་རྩེདཔ་དགའ་ཤོས་ཅིག་གི་མིང་ལགས། འཁྲབ་རྩེདཔ་དགའ་ཤོས་ར་བཀྲ་ཤིས་ཀུན་རྡོ་རྗེ་ལགས། ལགས། ནཱ་གི་དུས་ཚོད་ཚང་སོ་ཡི། ད་དེ་འབདཝ་ལས་བརྟེན་ཏེ་གིས་སྦེ་ཨ་རྟག་ལུ་ལགས། དྲི་བ་ཅོག་ར་འཐདཔ་སྦེ་ཁྱོད་ར་གིས་ད་ཚུན་ཚོད་གློག་བརྙན་རྩེད་དེ་ཡོད་མི་ནང་བློ་གིས་བཀལ་ཏེ་ཡོད་མི་གློག་བརྙན་ཅིག་ཡོད་ག་ལགས། གློག་བརྙན་ཡོད་ལགས། ག་དེ་ཨིན་ན་ལགས། སེམས་ལྡན་གཟུགས་ཀྱི་ལགས། ལགས། ཏེ་ད་ག་དེམ་ཅིག་སྦེ་ནཱ་འབད་དོ་བ་ལོངམ་ད་ལུ་ཕུར་བུ་འཕྲིན་ལས་སྦེ་ལོང་མ་ཅིན། གནམ་མེད་ས་མེད་དགའ་དྲགས་ཏེ་འོང་ལགས། མཁས་དབང་ཆུ། ཅོག་ར་འཐད་ལགས། ཤཱཀྱ། ཅོག་ར་འཐད་ལགས། ཏེ་ད་ནི་བུདྡྷ་མཚོ་སྐྱེས་མཚོ་མོ་བསོད་ནམས་ཆོས་སྐྱིད་ལས་ག་མཛེས་ཏོག་ཏོ་མཐོངམ་མས། མཚོ་སྐྱེས་མཚོ་མོ་མཐོངམ་མས། སྐུ་གཅིག་ལས་10་ཚུན་ཚོད་བྱིན་ནི་དོན་ལུ། དངོས་གྲུབ་རྡོ་རྗེ་ལུ། དངོས་གྲུབ་རྡོ་རྗེ་ལུ་10་ལགས། བཀྲ་ཤིས་ཀུན་རྡོ་རྗེ། 10་ལགས། ཟླཝ་ཆུ་རབ་རྒྱས། དགུ་དང་ཚག་ལྔ་ལགས། ད་ཁྱོད་རའི་སྐོར་ལས་ད་རུ་མར་ཅིག་སྤྲོ་བ་ཆེ་ཏོག་ཏོ་ག་ཅི་གོ་ཡི་ལགས། ང་ར་གི་སྐོར་ལས་འདི་ག་ནི་ཡང་མ་གོ་ལགས། འཁྲབ་རྩེདཔ་དགའ་ཤོས་ཅིག་གི་མིང་ལགས། དགའ་ཤོས་འབད་བ་ཅིན་མཚོ་སྐྱེས་མཚོ་མོ་ལགས། གློག་བརྙན་བཟོ་མི་གི་གྲས་ལས་ཉོགས་བཤད་མངམ་བཀལ་མི་འདི་ལགས་ད་ལྟོ་ཚུན་ཚོད་ག་ཅི་ཨིན་ན། ཉོགས་བཤད་མངམ་བཀལ་མི་འདི་སྦྱིན་བདག་ལགས། ཏེ་ག་དེམ་ཅིག་སྦེ་གློག་བརྙན་ནང་ལུ་གློག་བརྙན་ཚོགས་པ་ནང་ལུ་ལཱ་མ་འབད་བ་ཅིན་ད་ལྟོ་ནཱ་ཕྱག་ལཱ་ག་ཅི་གནང་དོ་ལགས། བསོད་སྙོམས་ལྷོང་སྟེ་སྡོད་འོང་ལགས། མི་ག་གིས་ཁྱོད་ཀྱི་སྐོར་ལས་མ་ཤེས་མི་ཅིག། ལགས། མི་ག་གིས་ཁྱོད་ཀྱི་སྐོར་ལས་མ་ཤེས་མི་ཅིག་ལགས། ངེའི་སྐོར་ལས་མ་ཤེས་མི་འདི་ང་རའི་ཁྱིམ་ནང་ཨ་ལུ་འདི་ཨིན་ལགས། ད་ལྟོ་ཆུང་ཀུ་འབད་ནི་འདི་མི་ཤེས་པས་ལགས། ཏེ་ད་གདམ་ཁ་ལགས། གདམ་ཁ་གཉིས་ནང་ལས་ཀི་ལི་དཔལ་སྒྲོན་དང་རྡོ་རྗེ་དབང་མོ་ལས། ཀི་ལི་དཔལ་སྒྲོན་ལགས། ད་བདེ་ཆེན་དཔལ་མོ་དང་ལྷ་མོ་འབྲུག་པ། བདེ་ཆེན་དཔལ་མོ་ལགས། དབང་ཕྱུག་དོན་གྲུབ་དང་ཀརྨ་རྒྱ་རས། ཀརྨ་རྒྱ་རས་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་དུས་ཚོད་དེམ་ཅིག་སྦེ་ཚང་སོ་ཡི། ལགས། ད་ཨོ་རྒྱན་རྡོ་རྗེ་ལུ་ལགས་དྲི་བ་འདི། ད་ཚུན་ཚོད་ཁྱོད་ཀྱིས་གློག་བརྙན་རྩེད་མི་ནང་ལས་ཁྱོད་རའི་བློ་གིས་བཀལ་ཏེ་ཡོད་མི་གློག་བརྙན་ཅིག་ཡོད་ག་ལགས། བློ་གིས་བཀལ་ཏེ་ཡོད་མི་ཅིག་ཡོད་ལགས། ག་དེ་ཨིན་ན་ལགས། དེ་སེང་གེ་དང་དགའ་ལེམ་ལགས། ལགས། ད་ཁྱོད་ར་གིས་ད་ག་དེམ་ཅིག་སྦེ་ཕུར་བུ་འཕྲིན་ལས་སྦེ་ལོང་མ་ཅིན། ཕུར་བུ་འཕྲིན་ལས་སྦེ་ལོང་མ་ཅིན་ང་མང་ཁེ་རིང་རིངམ་སྦེ་སྡོད་འོང་ལགས། མཁས་དབང་ཆུ། མཁས་དབང་ཆུ་བཟུམ་སྦེ་མཐོང་པ་ཅིན་འདི་མིག་ཏོ་ཕར་དོང་ནང་འཛུལ་སྡོད་འོང་ལགས། ལགས། ཤཱཀྱ། ཤཱཀྱ་བཟུམ་སྦེ་མཐོང་པ་ཅིན་འདི་འདྲེ་སྲིན་ཨོ་ནི་ཐུམ་བཟུམ་སྦེ་སྡོད་འོང་ལགས། ཏཱ་ནི་བུདྡྷ་མཚོ་སྐྱེས་མཚོ་མོ་བསོད་ནམས་ཆོས་སྐྱིད་ལས་ག་མཛེས་ཏོག་ཏོ་མཐོངམ་མས། ཁོང་གསུམ་ལས་ཏཱ་ནི་བུདྡྷ་མཐོངམ་མས་ལགས། དངོས་གྲུབ་རྡོ་རྗེ་ལུ་སྐུ་ག་དེམ་ཅིག་ལགས། དངོས་གྲུབ་རྡོ་རྗེ་ལུ་སྐུ་བརྒྱད་དང་ཚག་ལྔ་ལགས། དྲག་ཤོས་མགོན་རྡོ་རྗེ་ལུ། དྲག་ཤོས་མགོན་རྡོ་རྗེ་ལུ་8.5་ལགས། ཟླཝ་ཆུ་རབ་རྒྱས་ལུ། ཟླཝ་ཆུ་རབ་རྒྱས་ལུ་བརྒྱད་དང་ཚག་ལྔ་ལགས། ལགས། ཁྱོད་རའི་སྐོར་ལས་ཏེ་རུ་མར་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ལགས། ང་ར་གི་སྐོར་ལས་རུ་མར་སྤྲོ་བ་ཆེ་ཏོག་ཏོ་ཅིག་ཨ་ནི་སེང་གེ་དང་དགའ་ལེམ་ནང་ལུ་ང་ཕར་ཏེ་ང་བཅས་ར་ཕོ་ཡང་མེན་མོ་ཡང་མེན་པའི་རྩིས་མི་འདི་ག་ར་གིས་ང་མཐོངམ་ཅིག་ཨ་མ་ཅ་ཨོ་ཤེཊ་ཟེར་སླབ་སྟེ་ཨ་ནི་གོ་ཡི་ལགས། ལགས། འཁྲབ་རྩེདཔ་དགའ་ཤོས་ཅིག་ག་སྨོ་ལགས། འཁྲབ་རྩེདཔ་དགའ་ཤོས་ཅིག་དངོས་གྲུབ་རྡོ་རྗེ་ལགས། ལགས། ད་ཀི་ལི་དཔལ་སྒྲོན་དང་རྡོ་རྗེ་དབང་མོ་གདམ་ཁ་ཅིག། ཀི་ལི་དཔལ་སྒྲོན་ལགས། སྐད་འཐེན་མི་ནང་བདེ་ཆེན་དཔལ་མོ་དང་ལྷ་མོ་འབྲུག་པ། བདེ་ཆེན་དཔལ་མོ་ལགས། དབང་ཕྱུག་དོན་གྲུབ་དང་ཀརྨ་རྒྱ་རས། དབང་ཕྱུག་དོན་གྲུབ་ལགས། ལགས། ཏེ་ཁྱོད་ཀྱི་སྐོར་ལས་མི་ག་གིས་མ་ཤེས་མི་ཅིག་ལགས། ངེའི་སྐོར་ལས་མི་ག་གིས་མ་ཤེས་མི་ཅིག་ཨ་མི་ཤི་པུ་རི་ལགས། ཏེ་གློག་བརྙན་བཟོ་སའི་ང་བཅས་ར་ཚོགས་པ་འདི་ནང་ལུ་ཉོགས་བཤད་མངམ་བཀལ་མི་ཅིག། ཉོགས་བཤད་མངམ་བཀལ་མི་ཅིག་ཕར་གྱི་སྦྱིན་བདག་འདི་ཚུ་ལགས། ཏེ་ག་དེམ་ཅིག་སྦེ་ཁྱོད་ར་གློག་བརྙན་བཟོ་མ་བཏུབ་པ་ཅིན་ད་ལྟོ་ག་ཅི་མཛད་དེ་སྡོདཔ་འོང་ལགས། ནོར་འཚོ་སྟེ་སྡོདཔ་འོང་། ལགས་སོ་ལགས། ཏེ་ང་བཅས་ཀྱི་ལས་རྩེདམོ་རྩེ་ནི་མགྱོགས་རིམ་འདི་ཨ་ནི་ཅིག་མཇུག་བསྡུ་ཡི། དེ་འབདཝ་ལས་བརྟེན་ཏེ་ད་རུང་ར་ཨ་རྟག་ལུ་དྲི་བ་ཅིག་ལགས། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ང་ར་གིས་ད་མི་ཚུ་ལུ་གོ་དོ་བཟུམ་འབད་བ་ཅིན་དེ་ཁར་ཨ་རྟག་གི་ད་གློག་བརྙན་ཅིག་ད་ང་བཅས་ར་ཏི་རུ་འབད་བ་ཅིན་སྨོ་ལགས་75000ནང་ལུ་སྦེ་བཟོ་ཡི་ཟེར་མས་ལགས། དེ་བ་ཁེབ་ས་འདི་འབུམ་ལྔ་དེ་ཅིག་ཐོབ་ཅི་ཟེར། གློག་བརྙན་ག་ཟེར་མི་འདི་ཨིན་ན་ནམ་ཨིན་ན་ཅིག་ཨ་ནི་སྐོར་ལས་ཅིག། ད་ཨ་ནི་འདི་མ་པ་ལགས་ཧེ་མ་ར་ཕར་གྱི་དྲི་བ་གི་ལན་འདི་ཞུ་ད་གེ་ལགས། ཏེ་ཨ་ནི་གློག་བརྙན་འདི་ང་བཅས་ར་ངེ་གི་གློག་བརྙན་གཉིས་གསུམ་འདི་བཅུག་ཡི་ལགས། ལགས། སྡོམ་ལས་ཨ་ནི་བཟུམ་འབད་མི། ཧེ་མ་གི་ར་ཨ་ནི་མིའི་སྡུག་བསྔལ་ཟེར་མི་འདི་ཨིན། དེ་ལས་སེམས་ཁར་ཁྲ་ལམ་ལམ་འདི་ཨིན། དེ་ལས་ཨ་རྟག་ཨ་རྟག། དེ་ལས་ཨ་ནི་ལགས་ཨ་རྟག་ཁའུ་ཅིག་འདི་ཨིན་ལགས། ཨ་རྟག་ཁའུ་ཅིག་འདི་ད་77000འདི་ཅིག་ཡར་སོ་ཡི། ཏེ་འགྱོ་སྦེ་སྦེ་ཏེ་འདི་སྒང་ཏེ་གློག་བརྙན་གྱི་ཨ་ནི་ད་ལྟོ་སྦེ་མེན་སྨོ་ལགས། ད་ལྟོ་སྦེ་ད་ལྟོ་སྦེ། ད་ཨ་ནེམ་ཅིག་སྦེ། ད་མཚམས་ཚོད་བཞག་དྲག་ཨིན། ནང་ལུ་རྒྱགས་སྐལ་མེདཔ་བཟུམ་སྦེ་འབད་དེ་མི་འོང་ལགས། ད་ལྟོ་ཅིག་རོགས་པ་ལྟདམོ་གཟིགས་མི་འདི་ཚུ་ཡང་ཐུགས་སུན་ཏེ་འོང་སྨོ་ལགས། སྐབས་ཅིག་ར་འབད་བ་ཅིན། ཏེ་ཨ་ནི་ཏེ་གློག་བརྙན་འདི་ཨ་ནི་ལགས་ཨ་རྟག་ཁའུ་ཅིག་འདི། ཏེ་འདི་སྒང་ཏེ་ཁེབ་ས་ཟེར་རུང་ག་ཅི་འོང་ནི་མ་པ་སྨོ། ཏེ་ད་ལྟོ་བཏུབ་པས་བཏུབ་པས་བཏུབ་པས། ཁེབ་ས་འདི་སླབ་ད། ཧེ་མ་ཁེབ་ས་འདི་སླབ་ད། ཁེབ་ས་འདི་སླབ་ཚུགས་ད་བྱིན་ད། ད་ཁེབ་ས་འདི་འདི་སྒང་ཏེ་རྒྱང་མཐོང་ཊི་བི་དང་ཨ་ནི་ག་ནི་ཡང་མེད་ལགས་འདི་སྒང་། ཏེ་ཨ་ནི་སྦེ་འབདཝ་སྒང་ལས་ཏེ་མི་འདི་ཚུ་གིས་མི་འདི་ཚུ་གིས་ ཁེབ་ས་འདི་ཏི་རུ་སྦེ་མེན་མས། ཧེ་མ་འབད་བ་ཅིན་རྒྱང་མཐོང་ཊི་བི་དང་ཚུ་ཐོབ་ཨིན་ན། མེན། ད་དེ་སྦེ་མཛད་མ་ད་ཁྱེད་གཉིས་ཀྱིས་ང་བློ་གི་ལན་ཅིག་འདི་ཞུ་ད་གེ་མེན་ན་སྨོ། ཨིན་མས་ཨིན་མས། ཧེ་མ་བློ་གི་ལན་འདི་ཞུ་ད། ཞུ་ད་ཞུ་ད་ཚར་ཞུ་ད། མེན་ཏེ་མེན། ཁྱེད་ར་ར་དྲགཔ་ཟེར་བ་ཅིན་ཏེ་དྲགཔ་སྦེ་ར་གསུང་ད། ཏེ་ག་དེ་སྦེ་ཨིན། མེན་མེན། དྲགཔ་མ་དྲག་པའི་ལོ་རྒྱུས་མེན། ཕར་རོགས་ལྟདམོ་གཟིགས་ཏེ་མི་ཞུ་སྟེ་སྡོད་འོང་། དེ་སྦེ་མ་ཟེར་མས། ག་ཅི་སྨོ་ཁོ་རེ། ད་ནཱ་མི་ཤོང་མས། ཏེ་ང་ཅིག་ད་ཟེར་ཏེ་ལག་པར་བཟུམ་མཐོངམ་རེ་མེན་ན། ཨིན་མས། གནམ་མེད་ས་མེད་ཚོད་མ་ད་མས། ཧེ་མ་ཁྱེད་ར་ཁྱེད་ར་དྲག་པ་ཅིན་ཁྱེད་ར་འབད་ནི་མས། ཨ་ཝ་དེ་མ་འབད་ད། དྲག་ར་དྲག་པས་མས་ཁྱེད་གཉིས། ས་སེ་ལགཔ་རེ་བཙུགས་ས་སྡོདཔ་མས་ཏེ། ཝའི། ཐལ་བ་ར་བཙུགས་ས་ཅིག་རེ་མེན་ན་ཁོ་རེ། སྨོ། ཨ་ད་ཨ་ད། ཐལ་བ་ར་ཨིན་མེན་ན། ཨ་ད། ཤོབ་སྟེ་མེན་སྨོ། ཁྱོད་འདྲོག་ནི་འདྲོག་ཆེ་ནི་མེན་ན། ཨ་ད། མ་ཤེས་ཏེ། ཁྱད་མེད་ཁྱད་མེད། ཚ་གྱང་ག་ནི་ལང་དགོཔ་མེད། ང་བཅས་ར་གསོལ་ཇ་འདི་ར་མཐའ་བསྐྱལ་གེ། གསོལ་ཇ་འདི་ནང་ལུ་ཏེ་ང་བཅས་ཇ་ནང་ལུ་རྣམ་ལེ་ཤ་འོང་ནི་ཡོད་པས། ཇ་ལུ་མངར་ཇ་གསོལ་ཇ་འོ་ཇ་བཅུད་ཇ་ཟེར་འོང་ནི་ཡོད་པས། ཡ་ཨ་ནི་མངར་ཇ་འདི་འབད་བ་ཅིན་ཅི་ནི་བཏབ་མི་འདི། འོ་ཇ་འདི་འབད་བ་ཅིན་ཨོམ་རྐྱངམ་ཅིག་བླུག་མི་འདི། བཅུད་ཇ་འདི་འབད་བ་ཅིན་ལོག་ཁ་ལས་བཅུག་མི་འདི། དེ་ལས་གསོལ་ཇ་འདི་འབད་བ་ཅིན་ཏེ་ང་བཅས་ར་ཇ་གསུམ་ནང་བསྲུབས་བསྲུབས་ཏེ་ཨ་ནི་འཐུང་སྟེ་སྤྲོ་བ་སྦེ་སྡོད་ནི་ར་ཨིན། ཨ་པ་འདི་ད་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། གསེར་སྐམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་ཤ་གི་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་བཞེསཔ་མས་པ་ཏེ་སྨོ་ལགས། ཨ་ནི་རྣམ་བྱིན་ཤིག་ལགས། ཤ་བཞེས་ནི་འདི་སྲོག་བཅད་ནི་དང་དབྱེ་བ་ག་ནི་ཡང་མིན་འདུག། ཤ་སྤང་ནི་འདི་རང་སོའི་གདམ་ཁ་དང་དབང་ཚད་ཅིག་ཨིན། ང་བཅས་ཀྱིས་ཁྱོད་ག་ཅི་བཞེས་དགོཔ་ཨིན་ན་མི་ཞུ། དེ་འབདཝ་ད་ལུ་སྡིག་པ་མེད་པའི་གི་རྫས་ཅིག་ག་ཅི་གདམ་ཁ་མཛད་ནི་ཨིན་ན་ཞུ་ཚུགས། འདི་ཡང་སེང་གེ་ཚོང་ལས་སྡེ་ཚན་གྱིས་ཐོན་སྐྱེད་འབད་མི་འབྲུག་སོ་ཡ་ཅངསི་འདི་བརྒྱ་ཆ་50དེམ་ཅིག་ཤ་དང་གོང་དུ་བཟུམ་སྦེ་ར་ཟས་བཅུད་ཡོདཔ་ཨིན། དེ་ཞིམ་ཏོང་ཏོ་ཡོད་པའི་ཁར་བཅུད་ཡང་ཡོདཔ་ལས་གཟུགས་ཁམས་ལུ་ཕན་ར་ཕན། འབྲུག་སོ་ཡ་ཅངསི་གི་གདམ་ཁ་འདི་ནཱ་བུ་ལུ་ཡང་ཡོདཔ་ཨིན། འབྲུག་སོ་ཡ་ཅངསི། སྐུ་གཟུགས་བཟང་པོ་ཨང་རྒས། མི་ཁྲལ་བསྡོམས་ཏེ་850ཐོན་ནུག་སྨ་རེ། ཁྱོད་ཀྱི་འདི་བཞག་གེ་ཨ་ལོ། ཁྱོད་ཀྱི་མི་ཁྲལ་འདི་ཚར་གཅིག་བ་ཚར་གཅིག་རྔམ་སྦེ་འོངམ་མས། ད་ང་བཅས་འབད་ར་མི་ཚུགས་པས་ཨ་ལོ། ཨང་རྒས། ཁྱོད་ཀྱི་མི་ཁྲལ་སྒྲོམ་འདི་ནང་ན་བཞག་ནི་མི་འོང་། ཨིན་ཅི་མིན་ཅི་ཕྱི་ཁར་བཏོན་དགོ་ཟེར། ཁྱོད་མི་ཊར་སྒྲོམ་འདི་ནང་ན་བཞགཔ་ད་ང་བཅས་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ནཱ་མི་ཊར་བཀལ་འོངམ་ད་ཏེ་སྐབས་སུ་ཁྱོད་ཀྱིས་ལྡེ་མིག་རྐྱབ་ཡར་འོང་མས། ཏེ་སྐབས་སུ་ང་བཅས་ནཱ་ལྷོདཔ་ཅིག་ཁྱོད་ཀྱིས་རོ་ཁྱི་ཐགཔ་མ་བཏགས་པར་བཞག། རོ་ཁྱི་བདའ་འཕྱོག་ཐལ་མ་ཐལ་བཏངམ་མས། སྟབས་མ་བདེཝ་ཨ་ནི་སྦེ་ཐོན་པའི་སྒང་ལས་ད་རེས་ཀྱི་ཟླཝ་འདི་ནང་ཁྱོད་ཀྱི་མི་ཊར་འདི་ང་བཅས་ཀྱིས་བལྟ་མི་ཚུགས་པས། དེ་ལས་ད་རེས་ཟླཝ་གི་མི་ཊར་འདི་ཤུལ་མའི་ཟླཝ་འདི་གུ་བསྡོམས་སྦེ་ཁྱོད་ལུ་སྤྲོད་པའི་སྒང་ལས་ཁྱོད་གནམ་མེད་ས་མེད་རྣམ་རྟོག་ལངམ་མས། ཨང་རྒས་ད་ག་དེ་སྦེ་ཨིན་རུང་མི་ཊར་གྱི་སྒྲོམ་འདི་སྦེ་ནང་ན་བཞག་མ་ད་སྨ་རེ། ཨིན་ཅི་མིན་ཅི་ཕྱི་ཁར་བཏོན་གནང་སྨ་རེ་ཨང་རྒས། ད་འབདན་ཨང་རྒས་ཁྱོད་ཀྱིས་ལེགས་ཤོམ་སྦེ་ཧ་གོ་ཡི་ག། གོ་ཡི་གོ་ཡི་ལགས་གོ་ཡི། ཝའེ། ཨ་ཙི། ཝའེ་ག་ཅི་འབད་སྨོ། ག་ཅི་འབདཝ། ག་ཅི་འབདཝ་ཏེ་འབུཔ་ཚུད། ཨར་མི་ཝོམ་ཡ། ཨར་མི་ཝོམ་མེན་ས་དབྱར་རྩྭ་དགུན་འབུབ། དབྱར་རྩྭ་དགུན་འབུབ་ག་ཅི་འབད་ནི་སྦེ། ཇ་བཟོ་འཐུང་ནི་སྦེ་ཨིན་ཏེ། དབྱར་རྩྭ་དགུན་འབུབ་ནཱ་མི་ཐོབ་པས། ལཱ་མཐོ་སར་འགྱོ་དགོ། ཁྱོད་ཀྱིས་དབྱར་རྩྭ་དགུན་འབུབ་འཚོལ། ཇ་འཐུང་མི་བདེ་མས། རྒྱུ་འདི་ང་སྟོན་གེ། ཨ་ནཱ་ལྟ་ཤིག། པ་པ་པ། ཨ་ནཱ་ལགས། བྷུ་ཊཱན་མའུན་ཊེན་ཧབསི་གིས་སྦེ་བཟོ་སྟེ་སྦེ་ཡོད་པའི་གི་འབྲུག་གི་གངས་རི་དབྱར་རྩྭ་དགུན་འབུབ་ཀྱི་ཇ་ལགས། མོ་རིང་ག་གི་ཇ་ལགས། ཨ་རུ་བ་རུ་སྐྱུ་རུ་གསུམ། དེ་གུ་དབྱར་རྩྭ་དགུན་འབུབ་བཀལཝ་ད་བཞི་གིས་སྦེ་བཟོ་བཟོཝ་གི་ཏྲི་ཕ་ལ་གི་ཇ་ལགས། ཡུངས་དཀར་དབྱར་རྩྭ་དགུན་འབུབ་དྲག་ཞུ་གསུམ་གྱིས་སྦེ་བཟོ་བཟོཝ་གི་ཀེབ་སུལ། ཨ་ནི་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་གཟུགས་ཁ་ལུ་གནམ་མེད་ས་མེད་ཕན་པ་ཡོད་པས་ལགས། ག་ཅི་སྦེ་ཕནམ་སྨོ་ཟེར་བ་ཅིན་ཕྱི་ཁ་ལས་ནང་འདྲེན་འབད་བའི་གི་རྫས་སྦྱོར་འདི་ཚུ་མེད་ནི་འདི་གིས་འབྲུག་ནང་འཁོད་ནང་ལས་ཐོན་མི་གི་སྨན་རིགས་འདི་ཚུ་བསྡུ་སྟེ་སྦེ་བཟོ་བཟོཝ་འབད་ནི་འདི་གིས་ཕན་ཟེར་ཞུ་ནི་ལགས། ད་རུང་དེ་གིས་མི་དོ་ལགས། དབྱར་རྩྭ་དགུན་འབུབ་ཨ་ནཱ་ལྟ་ཤིག་ལགས། ཕྱི་རྒྱལ་ཁབ་ལུ་ཡང་ཚོང་སྒྱུར་འདི་ཚུ་འཐབ་དོ་ཡོདཔ་མ་ཚད་འབྲུག་ནང་འཁོད་ནང་ལུ་ཡང་ག་དེམ་ཅིག་ར་དགོ་རུང་ཐོབ་ཚུགས་ལགས། ད་རུང་དེ་གིས་མི་དོ། ཁྲོམ་སྦེ་འབག་ནི་གི་དོན་ལུ་སྦོམ་དགོ་རུང་ཆུང་ཀུ་དགོ་རུང་ཕུད་རྡོག་གཅིག་འབད་མི་དགོ་རུང་ཐོབ་ཚུགས་ཟེར་ཞུ་ནི་ལགས། བཞེས་པར་བྱོན་ཤིག་ལགས། རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤིག་ཟེར་བའི་གི་ལས་རིམ་འདི་ནང་ལུ་ལོག་སྟེ་ར་བྱོན་པ་ལེགས་སོ་ལགས། ད་ང་བཅས་ར་གི་ལས་རིམ་ཨ་ནི་བཟུམ་ད་དཀའ་བ་ཆེ་ཏོག་ཏོ་སྦེ་འགོ་འདྲེན་ལེ་ཤ་འཐབ་སྦེ་འབདཝ་ད་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་བྱུང་སྲིད་པས་ལགས། ད་ཨིན་རུང་ར་ད་ལྟོ་གི་རིང་ལུ་ཨ་རྟག་ཁོ་ར་ཡང་ནཱ་ལོག་སྟེ་གི་སྦེ་ར་བཞུགས་ཡི་ཟེར་ཞུ་ནི་ཨིན་ལགས། ད་དང་པ་ར་ད་ང་བཅས་ར་གི་ཁག་ཆེཝ་འདི་ད་ལས་རིམ་འདི་གི་རྒྱབ་སྐྱོར་པ་ཚུ་ཨིན་མས་ལགས། ད་རྒྱབ་སྐྱོར་པ་ཚུ་ག་དང་ག་ར་ཡོད་ཟེར་ཞུ་བ་ཅིན་ད་རེས་ང་བཅས་ར་གི་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཟེར་བའི་གི་ལས་རིམ་འདི་ནང་ལུ་རྒྱབ་སྐྱོར་པ་ངོ་མ་འདི་ར་ང་བཅས་ར་སེང་གེ་ཚོང་ལས་སྡེ་ཚན་དང་བྷུ་ཊཱན་བིལ་ཌིང་སོ་ལུ་ཤཱནསི། ཨེསི་པི་ཚོང་ལས། དེ་ལས་འབྲུག་གློག་མེ་ལས་འཛིན། ཨེ་ཌུ་ཀེ་ཤཱན་པྲོ། ཌི་ཇི་ཊལ་ཨཱཊསི་ཨེནཌ་པི་རིན་ཊིང་སོ་ལུ་ཤཱནསི། དེ་ལས་ང་བཅས་ར་སི་ཨེསི་ཨའི་མར་ཀེཊ། ཀར་ཛིམ་མཱརཊ། ཀོམ་བུ་ཆ། ཆ་2805་དང་ད་རེས་ནཱ་ལུ་འཁྲབ་སྟོན་གྱི་རྒྱབ་སྐྱོར་གནང་མི་གསེར་འཁོར་ཏེ་ཟ་ཁང་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལོག་སྟེ་ར་ཚར་ཅིག་ལས་རིམ་ནང་ལུ་བྱོན་པ་ལེགས་སོ་ལགས། ཨོ་རྒྱན་ཚེ་རིང་ཁྱོད་ར་ཁ་ཐུག་ལས་ད་གསུང་བྱ་ནི་རེ་ཡོད་པ་ཅིན་མདོར་བསྡུས་ཅིག། ད་ངེའི་ཁ་ཐུག་ལས་ཞུ་ནི་བྱ་ནི་ཟེར་རུང་ཏེ་ད་ཅི་གི་ང་བཅས་ར་དྲི་བཀོད་ཀྱི་ལས་རིམ་ནང་ལུ་ཏེ་ཚ་ངེས་དོན་སླབ་དགོ་ནི་འདི་གིས་སྦེ་ཏེ་ང་ལུ་ཏེ་འཐབ་རྩོད་ཕོག་ཨ་ནི་དགའ་དེ་མི་དགའ་ཟེར་བའི་ལོ་རྒྱུས་རྩ་ལས་མེད་ལགས། དེ་ནང་ཚ་ངེས་དོན་སླབ་དགོ་ནི་འདི་གིས་ལོ་རྒྱུས་ཅིག་སྦེ་སླབ་མ་གཏོགས་ཅིག་པོ་ངེའི་ཁ་ཐུག་ལས་ཏེ་སྤྱིར་བཏང་ཅོག་ར་འཐད་ལགས། ཨོ་རྒྱན་རྡོ་རྗེ་ལགས། ངེའི་ཁ་ཐུག་ལས་འབད་རུང་དེ་སྦེ་ར་ཨིན་ལགས། ད་ཕར་ལས་ཚུར་ཕོ་འཐབ་རྩོདཔ་དང་མོ་འཐབ་རྩོད་འདི་ཚུ་གི་མིང་བཏོན་དཔ་ད་ལུ་ཏེ་གཅིག་གི་མིང་མ་སླབ་པར་ཐབས་ར་མིན་ནུག་པ་ལགས། ཏེ་ཕར་ལས་དྲི་བ་ནང་ར་དེ་སྦེ་ཨིན་པས། ཨ་ནི་འབད་ནི་འདི་གིས་ང་བཅས་ར་འབྲུག་གློག་བརྙན་ཚོགས་པ་ནང་ལུ་ཏེ་ད་ཨ་ནི་བཟུམ་གྱི་ང་བཅས་ར་འཁྲབ་རྩེདཔ་འདི་ཚུ་ག་ཨིན་དེ་ར་འབད་རུང་མ་དགའཝ་ཟེར་མི་འདི་ཕུད་རྡོག་གཅིག་ར་མེད་ཟེར་ཞུ་ནི་ལགས། ང་རའི་ཁ་ཐུག་ལས་དེ་སྦེ་ར་ཨིན་ཟེར་ཞུ་དོ་ལགས། ཏེ་ནཱ་གནམ་མེད་ས་མེད་ཨ་ནི་འགྱོ་བ་འགྱོ་བ་སྦེ་བཞུགས་དགོཔ་ད་ལུ་ཏེ་ནཱ་ལས་མནོ་བསམ་བཏང་ནི་གི་དུས་ཚོད་ཅིག་རྩ་དང་ཕུ་ལས་ར་མིན་འདུག། ཏེ་ཁ་ལས་ག་ཐོན་མི་འདི་ཏེ་ནཱ་ཨིནམ་སྦེ་ཏེ་ཐུགས་བཞེད་གནང་དོ་འོང་། ཏེ་ང་བཅས་ར་གློག་བརྙན་རྩེད་མི་འདི་ཚུ་ག་དང་ག་ར་འབད་དེ་འབད་རུང་ཏེ་ང་བཅས་ཀྱི་མི་རྐྱང་པ་གི་མིང་རྐྱངམ་ཅིག་བཏོན་ཏེ་གི་ཨིན་པས་ཟེར་ཐུགས་བསམ་རྩ་དང་ཕུ་ལས་ར་བཞེས་ནི་མི་འོང་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་དོ་ལགས། ལགས། ཏེ་ད་ད་ཅི་གི་ཏེ་ད་ང་བཅས་རའི་ནང་ལུ་ཨ་ནི་འབད་མི་འདི་ལུ་ཏེ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི། ལགས་སོ་ལགས། ཁྱད་མེད་ལགས། ཁྱད་མེད། དེ་གི་ཏེ་མ་པ་ལས་ར་ཨ་ནི་བཟུམ་ཨ་ཙི་རེ་བྱུང་ལགས། ལགས་སོ་ལགས། ད་ང་བཅས་ཀྱི་ད་ མགྱོགས་རིམ་གྱི་ཏེ་རྩེདམོ་འདི་ཨེམ་ཅིག་སྦེ་རྩེ་ཚར་ཡི། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ལས་རིམ་འདི་དྲི་བ་དང་དྲི་སྐྱེལ་གྱི་ལས་རིམ་རྐྱངམ་ཅིག་མེན་པར་རྩེདམོ་འདི་ཚུ་ཡང་རྩེ། ཨ་ནི་སྦེ་འབདཝ་ད་ལུ་ང་བཅས་སྐུ་ཅིག་བཞག་ནི་ཡོད་པས་ལགས། ལས་རིམ་འདི་ནང་ལུ་ཏེ་སྐུ་ཅིག་བཞག་སྦེ་འབདཝ་ད་ལུ་ཏེ་སྐུ་མཐོ་ཤོས་ར་ཏེ་ཨ་ནི་མཇུག་ལུ་རྩེ་མི་གི་རྩེདམོ་འདི་མགྱོགས་རིམ་འདི་ནང་ལུ་ཐོབ་དོ་ཡོདཔ་ཨིན། ཏེ་མ་པ་ཡར་ལྟག་ལས་ཀྱི་འདི་ཚུ་ནང་ཡང་སྐུ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་ལུ་བྱོན་མི་མགྱོནམ་གསུམ་ལས་ཏེ་གཅིག་གིས་ད་གསོལ་རས་ཅིག་འབག་སྟེ་ཡོད་པས་ལགས། ཏེ་གསོལ་རས་འདི་ང་བཅས་ར་CSI མར་ཀེཊ་ཟེར། ད་CSI མར་ཀེཊ་ཟེར་ང་བཅས་ར་རྫོང་ཁག་ཁལ་གཅིག་ལས་ཐོན་མི་གི་ང་བཅས་ར་རང་བཞིན་ཐོན་སྐྱེད་ལས་ཐོན་མི་གི་སྨོ་ལགས། ང་བཅས་ར་གི་སོ་ནམ་ད་ཨ་ནི་ཚུ་གི་ཏེ་ང་བཅས་ར་གི་གཟུགས་ཁམས་ལུ་ཕན་མི་གི་ཅ་ཆས་ཚུ་ཏེ་ཐོན་སྐྱེད་ཚུ་ཏེ་ཁོང་གི་ཁ་ཐུག་ལས་བཟོ་སྐྲུན་འབད་དེ་གིས་སྦེ་ཏེ་ང་བཅས་ར་ནཱ་ལུ་ཚོང་འབྲེལ་ཚུ་ཁོང་གིས་སྦེ་འཐབ་དོ་ཡོདཔ་ཨིན་ལགས། ཏེ་ཁོང་གི་ཁ་ཐུག་ལས་འདི་གསོལ་རས་ཡོདཔ་མ་ཚད་ཆ་2805གིས་ང་བཅས་ལུ་སྐུ་གི་རྒྱབ་སྐྱོར་ཅིག་དང་དེ་དང་གཅིག་ཁར་ལུ་ཀུམ་བུ་ཇ་གི་ཁ་ཐུག་ལས་ཏེ་ཁོང་གི་ཀུམ་བུ་ཇ་གི་ཏེ་མངར་ཟས་ཀྱི་ཇུས་ཅིག་ནཱ་ལུ་ང་བཅས་ཀྱིས་ད་རེས་གསོལ་རས་ཀྱི་གྲངས་སུ་ཡོདཔ་ཨིན་ལགས། ཏེ་ད་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་གསོལ་རས་འདི་ཡང་ད་གསུམ་ཡོད་ས་ལས་ཏེ་ད་ག་ཡང་ཐོབ་ནུག་ཟེར་བ་ཅིན་ཏེ་ད་ནཱ་ཨ་རྟག་གོངམ་ཁྲལ་སྦེ་འབདཝ་ད་ལུ་ཨ་རྟག་ལུ་ཕུལ་དགོཔ་འདྲས་མེན་ན་སྨོ་ལགས། དེ་བཟུམ་མས་ལགས། ཨ་ནི་ལེགས་ཤོམ་མས་ལགས། ཨ་ནི་ལེགས་ཤོམ་མས། ཁོ་ལུ་ཕུལ་ད་དེ་མེན་པ་ཅིན་ད་རུང་ཡང་ཉོ་ད་ད་ར་ཙི་ག་ལས། ཏེ་ད་ནཱ་ངེ་གི་ཉོག་བཤད་མི་སྐྱོ་སྨོ་ལགས། ད་རེས་ཀྱི་གསོལ་རས་གུ་འདི། ད་འདི་ཉོག་བཤད་རྩ་ལས་མི་སྐྱོ་ལགས། ད་རེས་ནཱ་ཨ་རྟག་ལུ་ཕུལ་ད་ལགས། ད་ད་ར་དེ་མེན་ངུ་ནི་མས་ལགས། ལགས་སོ། མ་པ་ད་སྐུ་གི་ཐད་ལས་ར་འབད་རུང་ཏེ་ད་ཨོ་རྒྱན་ཚེ་རིང་གིས་སྐུ་ལྔ་ཐོབ་ནུག་ལགས། ཨ་ནི་ཅིག་སྦེ་དེ་ལས་ཨོ་རྒྱན་མོ་གིས་ཏེ་དྲི་བ་བརྒྱད་འབད་མི་ཅིག་ལན་རྐྱབ་ནུག། ཏེ་ད་མགྱོགས་རིམ་གྱི་ནང་ལུ་སྦེ་ཡར་སོ་ཡི་ལགས། ཏེ་ཨ་རྟག་གིས་སྐུ་དགུ། ཏེ་དྲི་བ་དགུ་ཨིན་མས་ལགས། མ་པ་ལན་ཨ་ནི་རྐྱབ་ཚུགས་ནི་འདི་གིས་ཏེ་ད་གསོལ་རས་འདི་ཏེ་ད་ཨ་རྟག་གིས་སྦེ་ད་རེས་གསོལ་རས་འདི་ཨ་རྟག་གིས་སྦེ་ལེན་མི་མས་ལགས། ཨ་ནི་འབདཝ་ལས་བརྟེན་ང་ར་གིས་སྦེ་ ལགས། ཨ་རྟག་ལུ་གསོལ་རས་འདི། ད་ང་བཅས་ཀྱི་ལས་རིམ་འདི་ནང་ལུ་ཏེ་ད་ད་རེས་ནཱ་ཚུ་ནཱ་བྱོན་སྨོ་ལགས། ཡང་ཆ་ཏོ་ཞུ་ཡི། ང་བཅས་ཀྱི་ལས་རིམ་འདི་མི་མིང་གཏམ་ཅན་ཚུ་དང་གཅིག་ཁར་ཏེ་ཕྱི་ནང་གསང་གསུམ་གྱི་གཏམ་ཚུ་སྤྲོ་བ་ཆེ་ཏོག་ཏོ་ཕུལ་ནི་ཨིན་ཟེར། ཏེ་ཁོང་ནཱ་ད་རེས་བྱོན་བཞིན་དུ་ཏེ་ད་ང་བཅས་ཀྱི་ནཱ་ལས་འགྱོཝ་ད་ལུ་ང་བཅས་ལུ་ཤུལ་བཞག་བཟུམ་ཅིག་སྦེ་ཏེ་ད་རེས་ང་བཅས་ནཱ་ལུ་ཕོགཔ་ཡོད་མི་འདི་གུ་ལུ་ཏེ་ནཱ་ཕྱག་རྟགས་ཅིག་སྨོ་ལགས། ས་ཡིག་ཅིག་རྐྱབ་སྟེ་བཀའ་དྲིན་བསྐྱང་གནང་ཟེར་ལགས། ཏེ་ཤུལ་བཟུམ་ཅིག་སྦེ་ལས་རིམ་འདི་ནང་ལུ་བྱོན་མི་གི། ཏེ་འདི་དང་གཅིག་ཁར་ལུ་ང་བཅས་ཀྱི་ལས་རིམ་འདི་ཏེ་རེས་གཟའ་ཉིམ་ཨ་རྟག་ར་བ་ཛ་གསུམ་ལུ་ང་བཅས་ར་ཡུ་ཊུབ་ཅེ་ནལ་འབྲུག་རི་ཕི་ལིམསི་གི་ཡུ་ཊུབ་ཅེ་ནལ་ནང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ད་ཡང་བསྐྱར་དུ་ཏེ་ང་བཅས་ར་གི་ད་རེས་ལས་རིམ་གྱི་རྒྱབ་སྐྱོར་པ་ཚུ་ཚར་གཅིག་ལོག་སྟེ་ར་ཞུ་བ་ཅིན་ང་བཅས་ར་གི་ལས་རིམ་རྒྱབ་སྐྱོར་ངོ་མ་སྦེ་མཛད་མི་འདི་སེང་གེ་ཚོང་ལས་སྡེ་ཚན་དང་དེ་བཟུམ་སྦེ་རྒྱབ་སྐྱོར་གཞན་ཡང་བྷུ་ཊཱན་བིལ་ཌིང་སོ་ལུ་ཤཱན་ཨེསི་པི་ཚོང་ལས་དེ་ལས་དེ་བཟུམ་སྦེ་འབྲུག་གློག་མེ་ལས་འཛིན་ Education Pro, Digital Arts and Printing Solutions དེ་བཟུམ་སྦེ་ང་བཅས་ར་གི་ད་རེས་ནཱ་གསོལ་རས་ཀྱི་ཏེ་ད་ཚོང་འབྲེལ་བཀའ་དྲིན་ཆེ་ལགས། རྒྱབ་སྐྱོར་གནང་མི་སི་ཨེསི་ཨའི་མར་ཀེཊ་ཀར་ཛིམ་མཱརཊ་ཀོམ་བུ་ཆ་ 2805དང་ད་རེས་འཁྲབ་སྟོན་གྱི་རྒྱབ་སྐྱོར་གནང་མི་གསེར་འཁོར་གྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་རེས་གཟའ་ཉིམ་ཨ་རྟག་ར་ཏེ་ང་བཅས་ར་ ཆུ་ཚོད་3ལུ་ཏེ་ག་ར་གིས་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་ས་ཡིག་རྐྱབ་སྟེ་གིས་ཡོད་མི་ཕོགཔ་འདི་ཡར་ལུ་སྦེ་བསྐྱལ་ཏེ་བཀའ་དྲིན་བསྐྱང་གནང་ལགས། བྱོན་ས།